ལགས་སོ་ལགས། ད་དུས་གཏན་འཇགས་ང་ར་གི་ལས་རིམ་གཟིགས་བཞུགས་མི་ལགས། དུས་གཏན་འཇགས་ང་ར་གི་ལས་རིམ་འདི་ནང་ལུ་རྒྱབ་སྐྱོར་མཛད་གནང་མི་ཡོངས་ལུ་དང་པ་ར་མིས་ཊར་བེལེཀ་ཨ་ལུ་ནགཔ་ང་རའི་ཁ་ཐུག་ལས་ལགས། སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ལགས་སོ་ལགས། ད་ད་རིས་བཟུམ་ཅིག་འབད་བ་ཅིན་ལགས། ད་རིས་ཀྱི་ལས་རིམ་འདི་ནང་ལུ་ལགས། མགྱོནམ་ག་ཡོདཔ་སྨོ་ཟེར་བ་ཅིན་ལགས། ན་བུ་གིས་མ་མཁྱེནམ་ཅིག་མེད་ཟེར་ཞུ་ནི་ལགས་སྨོ་ལགས། ད་ཨིན་ཏེ་ར་འབད་ཟེར་ཅི་རུང་ང་རའི་ཁ་ཐུག་ལས་ངོ་སྤྲོད་ཆུང་ཀུ་ཅིག་འབད་བ་ཅིན་ལགས། ད་ང་བཅས་ར་གི་མགྱོནམ་ད་ང་བཅས་ར་གི་ལགས། ད་མཚན་ངོ་མ་འདི་འབད་བ་ཅིན་ལགས། སར་སྐལ་བཟང་རྡོ་རྗེ་ཟེར་ཨིན་ཟེར་ཞུ་ནི་ལགས། ད་ཡོངས་གྲགས་ལུ་འབད་བ་ཅིན་ལགས། གཏུམ་པོ་ཟེར་སྨོ་ལགས། ཀ་ཟི་ཟེར་ལགས། གནམ་མེད་ས་མེད་དར་ཁྱབ་མིང་འདི་ལགས། ད་སྐལ་བཟང་རྡོ་རྗེ་ཟེར་བ་ཅིན་མ་པ་ལས་ར་ག་གིས་ཡང་ངོ་མ་མཁྱེན་མི་འདི་མི་འདུག་ལགས། གནམ་མེད་ས་མེད་ཅིག་ངོ་མི་ཤེས་པས་ལགས། དེ་འབདཝ་ད་ལུ་ཀ་ཟི་ཟེར་སྨོ་ལགས། མིང་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་པའི་གི་མགྱོནམ་ང་བཅས་ར་གི་ལགས། ད་རིས་ཕོ་འཁྲབ་རྩེདཔ་ལགས། ང་བཅས་ར་གི་སར་སློབ་དཔོན་སྐལ་བཟང་རྡོ་རྗེ་ཀ་ཟི་ང་བཅས་ཀྱི་མགྱོནམ་སྦེ་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་འབདཝ་ད་ལུ་ཚར་གཅིག་ད་ང་བཅས་ར་གི་སློབ་དཔོན་ད་གཅིག་ཁར་ལུ་ཀ་ནེཀ་འབད་གེ་ཟེར་ཞུ་ནི་ལགས། ལགས་སོ། ད་སློབ་དཔོན་ཁ་ཐུག་ལས་ལགས། ཇོའིན་ཟེར་ཞུ་ནི་ལགས། ལགས་སོ། ད་ལྟོ་མཇལ་གནང་མི་ཡོངས་ཀྱི་ཁ་ཐུག་ལས་ད་ལྟོ་ཚར་གཅིག་ལགས་ཤེར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་དེ་མང་མང་ཤེར་ཅིག་མཛད་གནང་ཚུགས་པ་ཅིན་ང་བཅས་ལས་རིམ་གཟིགས་མི་གཞན་མི་ཚུ་ཡང་སྤྲོ་བྱུང་། ལགས་སོ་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 ཟེར་ཞུ་ནི་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་སྐུ་གཟུགས་བཟང་པོ་ལགས། ལགས་སོ། ལེགས་ཤོམ་སྦེ་གསན་ཚུགས་པས་ག་ལགས། གོ་ཡི་གོ་ཡི་ཟེར་ཞུ་དོ་ལགས། ལགས་སོ་ལགས། དང་པ་ར་ནཱ་ཐུགས་འཚེར་བ་དང་སྨོ་ལགས། ཐུགས་འཚེར་བ་ལུ་མ་གཟིགས་པར་ལགས། ད་རིས་ང་ར་གི་ལས་རིམ་འདི་ནང་ལུ་མགྱོནམ་སྦེ་བྱོན་གནང་ཟེར་ཞུ་བཞིན་དུ་ནཱ་གིས་མགྱོནམ་སྦེ་བྱོན་གནང་མི་འདི་ལུ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་བྱོན་པ་ལེགས་སོ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ནཱ་གིས་ཨ་ནི་བཟུམ་མའི་གི་ལས་རིམ་ཅིག་ཏེ་ད་དང་དེ་ལས་ར་ང་ར་གིས་ཏེ་ད་ཕེསི་བུཀ་ལའིབ་ནང་ལུ་ད་ལེ་ཤ་ཅིག་ར་མཇལ་ཡི་ཟེར་ཞུ་དོ་ལགས། ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་གནངམ་མས། ཏེ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ད་ཨ་ནི་བཟུམ་མའི་གི་འདི་ཏེ་ད་རྒྱུན་མ་ཆད་པར་ཏེ་མཛད་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་མ་ལགས་ང་བཅས་ཀྱི་ལས་རིམ་ངོ་མ་འདི་ལགས། འགོ་མ་བཙུགས་ཅིག་པ་ན་ལགས། ད་ལྟོ་ནཱ་ལྟདམོ་གཟིགས་མི་ད་ལེ་ཤ་ཅིག་ར་མཇལ་གནང་ནུག་ཟེར་ཞུ་ནི་ལགས། ད་ལྟདམོ་གཟིགས་མི་ཚུ་གིས་ལགས་ཚར་གཅིག་ལགས་མར་འོག་ལུ་ཤེར་ཟེར་མི་ཅིག་ཡོད་པས་ལགས། ཨ་ནི་ཅིག་ཨེབ་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཚར་གཅིག་ག་ར་གིས་ཚར་གཅིག་ལགས་ཤེར་ཟེར་མི་ཅིག་ཨེབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ་ལགས་སོ་ལགས། ད་རྒྱབ་སྐྱོར་གནང་མི་འདི་ལགས་གནམ་མེད་ས་མེད་ཐོན་དོ་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་སར་ནཱ་གིས་ལེགས་ཤོམ་སྦེ་གསན་ཚུགས་པས་ག་ལགས། གོ་ཡི་གོ་ཡི་ལགས། གསུངས་ཤིག་གསུངས་ཤིག་ལགས། ལགས་སོ། ད་ནཱ་གིས་ཨ་ནི་ལགས་སོ་ལགས། ད་ལྟདམོ་གཟིགས་མི་ཚུ་གིས་སྨོ་ལགས་ཨ་ནི་ང་བཅས་ཀྱི་ད་སློབ་དཔོན་ཀ་ཟི་ལགས་ལེགས་ཤོམ་སྦེ་མཇལ་ཚུགས་པས་ག་ལགས། ད་ང་གི་ནང་ལུ་འདི་ལགས་ཨ་ནི་པར་མ་པ་ལས་པར་མི་པར་ཡི་ལགས། ཡ་ང་འདི་པར་དོ་སྨ་རེ་ལགས། ལགས་སོ། ལགས་སོ་ལགས། ད་ཚར་གཅིག་སྨོ་ལགས་ནཱ་ད་ལྟོ་ལྟདམོ་གཟིགས་མི་ཚུ་གིས་ལགས་ལེགས་ཤོམ་སྦེ་ར་ད་པར་འོང་མས་ག་ལགས། ཨིན་པས། ང་གིས་འབད་རུང་ ལེགས་ཤོམ་སྦེ་ར་མཇལ་ཚུགས་པས་ག་ལགས་ནཱ། ང་གིས་འབད་རུང་ནཱ་གི་འདི་ཨ་ཙི་སི་ཊོག་སྦེ་སྡོད་དོ་བཟུམ་སྦེ་ར་ཚོརཝ་མས་ཟེར་ཞུ་དོ། ནེཊ་ཅིག་ལེགས་ཤོམ་ཅིག་མེད་པས་ན། We can see good ལོ། ལགས་སོ་ལགས་སོ་ལགས་སོ་ལགས། ད་ང་བཅས་ར་གི་ལགས་ནཱ་གི་ཨ་ཙི་ཙི་བྱིན་རླབས་ཀྱི་ཨ་ནི་ཅིག་འོང་ནི་མས་ལགས། ད་ཕར་འདི་ལེགས་ཤོམ་སྦེ་ར་གོ་ཡི་ཟེར་ཨིན་པས་ལགས། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ལྟདམོ་གཟིགས་མི་བརྒྱ་ལྷག་སོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ལས་རིམ་ངོ་མ་འདི་འགོ་བཙུགས་གེ་ཟེར་ཞུ་ནི་ལགས། ད་ལས་རིམ་ངོ་མ་ཟེར་རུང་ལགས་འདི་དང་འདི་ཟེར་གནམ་མེད་ས་མེད་ག་ནི་ཡང་མེད། ཨིན་ཏེ་ར་འབད་ཟེར་ཅི་རུང་ང་རའི་ཁ་ཐུག་ལས་སྨོ་ལགས་དྲི་བ་ཨ་ཙི་ཙི་དྲིས། དེ་ལས་མཇུག་ལུ་ལགས་ད་ང་བཅས་ལྟདམོ་གཟིགས་མི་ཚུ་ལུ་དྲི་བ་དྲི་ནི་གོ་སྐབས་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་ཟེར་རུང་སྨོ་ལགས་འགོ་ཐོག་དང་པ་ར་ནཱ་ལུ་ཅིག་ལགས་ཨ་ནི་ཅིག་དྲི་གེ་ཟེར་ཞུ་ནི་ལགས། ནཱ་སྨོ་ལགས་འབྲུག་གློག་བརྙན་ཚོགས་པ་ནང་ལུ་ལགས་ནམ་ལས་འགོ་བཙུགས་ཏེ་བཅའ་མར་གཏོགས་ནམ་བཅའ་མར་གཏོགས་ཡི་ཟེར་ལགས། ནམ་གཟིགས་ཡི་ཟེར་ལགས། ཏེ་གོ་སྐབས་ག་གིས་གནང་ཡི་ཟེར་མི་ཅིག་ཨ་ནི་ཅིག་གསུང་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་འགོ་ཐོག་དང་པ་ཏེ་གནམ་ལོ་2010 ཏེ་དབྱིན་ཟླ་10པའི་ནང་ལུ་ཏེ་ང་བཅས་ར་ཏེ་ད་ཌའི་རེག་ཊར་ད་རེས་འབད་བ་ཅིན་ཡོངས་གྲགས་ལུ་ཏེ་ད་པདྨ་སྟག་གཟིག་ཟེར་ལགས། ཏེ་ཀུན་ལེགས་རྡོ་རྗེ། ཏེ་ཁོ་གིས་སྦེ་གོ་སྐབས་ཅིག་གནང་ཞིནམ་ལས་ཏེ་མིས་བྷུ་ཊཱན་ཟེར་མི་འདི་ནང་ལུ་ཏེ་ང་བོ་ཌི་གཱཌ་གི་ཏེ་འཁྲབ་རྩེདཔ་སྦེ་དེ་ནང་ལུ་ཏེ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་དེ་ནང་ལུ་གོ་སྐབས་གནང་མི་འདི་ག་ཨིན་མོ་ཟེར་བ་ཅིན་ཏེ་ཧེ་མ་ང་ར་ཡང་གནམ་མེད་ས་མེད་སྤྲོ་བ་ཅིག་ཡོད་ལགས། ད་སྤྲོ་བ་ཡོད་དེ་གིས་འབད་རུང་ཏེ་དེ་བཟུམ་མའི་གི་གོ་སྐབས་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ལགས། ད་ཨ་ནི་འབདཝ་ལས་ཏེ་ང་ར་གི་ནུ་གཅུང་ཅིག་ཡོད་པས་ལགས། ཏེ་ཁོ་ཡང་ནི་གློག་བརྙན་ནང་ཨ་རྟག་ར་རྩེད་མི་ཅིག་ཏེ་ཁོ་གི་མིང་འདི་ཏེ་བཀྲ་ཤིས་ཕུན་ཚོགས་རྡོ་རྗེ་ཟེར་སླབ་པས་ལགས། ད་ང་ཁོ་ལུ་སླབ་སྦེ་ཝའེ་ད་ཨ་ཅོ་གནམ་མེད་ས་མེད་ཏེ་ཨ་ནི་བཟུམ་མའི་གི་ནང་ལུ་གློག་བརྙན་ནང་རྩེད་ནི་གི་སྤྲོ་བ་ཅིག་ཡོད་པས། ཏེ་ཁྱོད་ཡར་ལས་མར་ཏེ་ཌའི་རེག་ཊར་ངོ་ཤེས་མི་འདི་ཚུ་དང་གཅིག་ཁར་ཏེ་མཐུན་ལམ་རེ་ཡོད་པ་ཅིན་ཏེ་ཚར་གཅིག་སླབ་ད་ཟེར་བ་ཡང་ཚར་གཅིག་འབད་མི་ཅིག་ང་ཚར་གཅིག་སྟོན་ནི་སྦེ་ཨིན་ཟེར་ད་ཨ་ནེམ་ཅིག་ཏེ་ང་ར་གིས་ཁོ་ལུ་ཞུ་བཞིན་དུ་ཏེ་ཁོ་གིས་ཡ་ཡ་བཏུབ་བཏུབ་ཟེར་ཏེ་དེ་ཅིག་བར་ན་ཏེ་ང་ར་གནམ་མེད་ས་མེད་ཏེ་དེ་མེད་ལགས། ཏེ་ཚར་གཅིག་སླབ་བཞག་སྦེ་སྦེ་ཏེ་ང་ར་ཡང་ཏེ་ལཱ་གིས་སྦེ་རྩ་མ་ཚུགས་པར་སྦེ་ཏེ་དེམ་ཅིག་སྦེ་ར་ལུས་སོ་ཡི་ཟེར་ཞུ་དོ་ལགས། ཏེ་ཨ་ནེམ་ཅིག་བར་ན་ཏེ་ཉིནམ་གཅིག་གི་ཚེ་ཏེ་ང་བཅས་ར་ཏེ་ད་རེས་འབད་བ་ཅིན་ཏེ་ང་བཅས་ར་ཌའི་རེག་ཊར་པདྨ་སྟག་གཟིག་ལགས། ཏེ་ཁོ་གིས་ང་ལུ་བརྒྱུད་འཕྲིན་ཅིག་འོང་དེས་ལགས། ཏེ་ཨ་ནི་བརྒྱུད་འཕྲིན་ནང་ཁོ་གིས་ང་ལུ་གསུངས་དེས། ནཱ་སྐལ་བཟང་རྡོ་རྗེ་ཟེར་མི་འདི་ནཱ་ད་ནཱ་བཀྲ་ཤིས་ཀྱི་ཕོ་རྒནམ་ཨིན་ན་ཟེར། ཏེ་ང་གིས་ཨིན་ཨིན་ལགས་ཟེར་ཞུ་སྦེ་སྦེ་ཏེ་དེ་ཁར་སྐད་འདི་གོཝ་ཅིག་ར་ང་གིས་ཁོ་ཨིན་མས་ཟེར་མི་འདི་ཏེ་ང་ཧ་གོ་ཡི་ལགས། དེ་ལས་ང་བཅས་གཉིས་ཏེ་ང་ཁོ་དང་ང་ཏེ་གསུང་གྲོས་ཅིག་ང་ལུ་གསུང་གྲོས་ཅིག་ཕུལ་སྦེ་སྦེ་ཏེ་ཁོ་གིས་གསུངས་དེས། ད་ཉི་ནཱ་ཨ་ནི་སྦེ་ཡོད་པས། ཏེ་ནཱ་ཚར་གཅིག་ཐིམ་ཕུག་བྱོན་ཚུགས་པ་ཅིན་ཟེར་མས། ཏེ་ང་གནམ་མེད་ས་མེད་ས་ལངས་ཏེ་ལགས། དེ་ལས་འདི་ཝའི་ད་འབདན་གོ་སྐབས་ཐོབ་ཅི་སྨ་རེ་ཟེར། ང་ར་གི་ལཱ་ཨིན་རུང་རྒྱབ་ལུ་བཅུག་བཞག་སྦེ་སྦེ་ཏེ་དེ་ཚེ་ཕྱི་རུ་ར་ཡར་ཐིམ་ཕུག་ལྷོད་ཅི་ལགས། ད་ཨ་ནཱ་ལས་ཏེ་ད་ཁོ་ནཱ་ལུ་ཨིན་ཊར་བིའུ་ཅིག་བཀལ། དེ་སྦེ་ཏེ་ཨ་ནཱ་ལུ་ཏེ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལགས་སོ་ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འཕྲོ་མཐུད་དེ་ར་སྨོ་ལགས། ད་ནཱ་གློག་བརྙན་རྩེད་མི་ཅིག་སྦེ་ཨ་ནི་འབདཝ་ད་ལུ་ད་ནཱ་གི་སྨོ་ལགས་ད་མཚན་ངོ་མ་འདི་འབད་བ་ཅིན་སྐལ་བཟང་རྡོ་རྗེ་ཟེར་མས་སྨོ་ལགས། ད་ཨིན་ཏེ་ར་འབད་ཟེར་ཅི་རུང་ལགས་སྐལ་བཟང་རྡོ་རྗེ་ཟེར་བ་ཅིན་ལགས་ད་ག་གིས་ཡང་ད་ག་གིས་ཡང་ཟེར་མས་སྨོ་ལགས། ད་མི་ལ་ལུ་ཅིག་གིས་ད་ནཱ་ངོ་མི་ཤེས་མས་ལགས། ངོ་མི་ཤེས་པས་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་གི་མིང་འདི་ལགས་ད་ཀ་ཟི་ཟེར་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལགས་ཨ་ནི་མིང་འདི་ག་དེ་སྦེ་ཐོབ་ཐོབཔ་ཨིན་ན་ཅིག་ལགས། ད་ག་གིས་སྦེ་བཏགས་གནང་གནངམ་ཨིན་ན་ཅིག་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་དྲི་བ་གནམ་མེད་ས་མེད་ལེགས་ཤོམ་ཅིག་བཀོད་གནང་ཡི་ཟེར་ཞུ་དོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས། ང་བཅས་ར་གློག་བརྙན་འདི་ནང་ཐད་ཁར་ལྷོདཔ་ད་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་ར་གི་མིང་ངོ་མ་འདི་བཏོན་ཏེ་གིས་སྦེ་དེ་ནང་ལུ་འཚོལ་བ་ཅིན་ག་གིས་མི་ཤེས་ཟེར་ཞུ་ནི་ལགས། ཀ་ཟི་ཟེར་བ་ཅིན་ཝའེ་དགུང་གྲངས་ཀ་ཟི་ཡ་ཟེར་བ་ཅིན་ག་ར་གིས་ཏེ་ངོ་ཤེས་ཟེར་ཞུ་ནི་ལགས། ད་འདི་ཀ་ཟི་འདི་མིང་ཐོབ་དགོ་མི་འདི་ཏེ་ང་བཅས་ར་ཌའི་རེག་ཊར་པདྨ་སྟག་གཟིག་གིས་གནང་གནངམ་ཨིན་ཟེར་ཞུ་དོ་ལགས། ཏེ་ག་ཅི་སྦེ་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ང་ར་གིས་ར་ཞུ་ཡི་ལགས། ཏེ་ད་ནཱ་ཡང་ཏེ་ད་པདྨ་སྟག་གཟིག་ཟེར་ཏེ་གློག་བརྙན་འདི་ནང་ལུ་པདྨ་སྟག་གཟིག་ཟེར་ཏེ་ནཱ་གི་མིང་འདི་གནམ་མེད་ས་མེད་འབྲུག་རྒྱལ་ཁབ་ནང་ལུ་ཏེ་ཡོངས་གྲགས་ཐོན་ཏེ་འདུག་ཟེར། ད་ང་ཡང་ཨ་ནི་བཟུམ་མའི་གི་མིང་ཅིག་ཡོངས་གྲགས་ཐོན་ནི་གི་མིང་ཅིག་ཞུ་དགོ་པས་ཟེར་ད་ང་ཁོ་ར་ལུ་ཞུ་བཞིན་དུ། ཏེ་ཁོ་གིས་དེའི་ཤུལ་ལས་ད་རེས་ཨ་ནི་བཟུམ་ཅིག་ཁར་མས་ལགས། ད་གནམ་གཤིས་ཀྱི་གནས་སྟངས་འདི་འབད་བ་ཅིན་ད་རེས་ཨ་ནི་བཟུམ་ཅིག་ཁར་ལུ་ལགས། ཏེ་ཕར་ཁོ་རའི་གི་གཟིམ་ཅུང་ཕར་སྤ་རོ་ལུ་སྦེ་ཏེ་ཁོ་རའི་གི་ཕར་ཏེ་མཆོད་བཤམས་ནང་སྦེ་ལགས། ཕུད་ཏེ་ག་ར་མར་ཕུལ་སྦེ་སྦེ་ཏེ་ནམ་རྒྱུན་ཅང་མི་བྱ། དེམ་ད་ལས་ཡར་ལས་མར་ཏེ་ཁྲུས་གསོལ་གནང་། ག་ཅི་འབད་ནི་ཨིན་ན་ཟེར་མནོ་དོ་ལགས། ཡོདཔ་ཅིག་ཏེ་ཁྲུས་གསོལ་གནང་ཡི་སྨ་རེ་ལགས། ཅོག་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 ཟེར་ཁྲུས་གསོལ་གནང་སྦེ་སྦེ་འབད་ཞིནམ་ལས་ད་ནི་སྨོན་ལམ་ལེགས་ཤོམ་སྦེ་ཐུགས་སྨོན་ལེགས་ཤོམ་སྦེ་གནང་ཞིནམ་ལས་ཏེ་ང་ལུ་ཀ་ཟི་ཟེར་ཨ་ནི་ཁོ་གིས་བཏགས་གནང་གནངམ་ཨིན། ཏེ་ཀ་ཟི་ཟེར་མིང་བཏགས་གནང་མི་གི་དུས་ཚོད་དེ་ནང་ལུ་ཁོ་ར་གིས་ང་ལུ་གསུང་ཡང་གསུངས་ཡི། ཡ་ཉིནམ་ད་རིས་ལས་ཀ་ཟི་ཟེར་བའི་གི་མིང་འདི་གིས་ཁྱོད་ཨ་ནི་འབྲུག་རྒྱལ་ཁབ་ཀྱི་གློག་བརྙན་ནང་ལུ་ཕར་ཏེ་ཁྱོད་ཡོངས་གྲགས་ཅིག་ཐོན་འོང་ཟེར་ཏེ་སླབ་སླབ་ས་ར་ཏེ་ཁོ་གིས་གསུངམ་བཞིན་དུ་ཏེ་དེ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མིང་ཀ་ཟི་ཐོབ་དགོ་མི་གི་ཏེ་དོན་དག་གཙོ་བོ་འདི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ལགས་སོ་ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་འཕྲོ་མཐུད་དེ་ར་དྲི་བ་མ་ཕུལ་གི་ཧེ་མ་སྨོ་ལགས། ང་བཅས་ར་ལྟདམོ་གཟིགས་མི་ཚུ་གིས་ལགས། ད་ཨ་ཙི་སྨོ་ལགས། ད་ལ་ལུ་གིས་ད་ངེའི་མགུ་ཏོ་མི་མཐོང་མས། ལ་ལུ་གིས་ད་ཨ་ཙི་ལེགས་ཤོམ་མི་མཐོང་མས་ཟེར་མས་སྨོ་ལགས། ལགས་སོ་ལགས། ད་ལེགས་ཤོམ་སྦེ་ར་ནཱ་བུ་གིས་ལེགས་ཤོམ་སྦེ་ར་མཐོང་ཚུགས་པས་ག་ལགས། ནཱ་བུ་ཚུ་གིས་ལགས་ལེགས་ཤོམ་སྦེ་ར་གཟིགས་ཚུགས་པས་ག་ལགས། ཚར་གཅིག་ཀོ་མེནཊ་ཅིག་ལགས་ཨ་ཙི་ཙི་ཞུ་སྟེ་བཀའ་དྲིན་བསྐྱང་གནང་ལགས་སར། ལགས་སོ། ད་ལྟདམོ་གཟིགས་མི་ཚུ་གིས་ལགས་ལེགས་ཤོམ་སྦེ་ར་གཟིགས་ཚུགས་པས་ག་ལགས། ནཱ་བུ་གིས་ལགས་ཀོ་མེནཊ་ཅིག་ལགས། ང་ར་གིས་འདི་ལེགས་ཤོམ་སྦེ་ར་གསན་ཚུགསཔ་འདུག་མནོ་བའི་རེ་བ་བསྐྱེད་དོ་ལགས། ལེགས་ཤོམ་སྦེ་ར་གསན་ཚུགས་པས་ག་ལགས་སར་ནཱ་གི་འདི་ལགས། ང་གིས་འདི་ཕར་ལས་ཚུར་དྲི་བ་བཀོད་མི་འདི་ཚུ་ལེགས་ཤོམ་སྦེ་ར་གོ་དེས། དེ་འབདཝ་ད་བི་ཞུ་ཨལ་འདི་ཨ་ཙི་ཅིག་སི་ཊག་འབད་སྡོད་ནུག་ཟེར་ཞུ་དོ། ལགས་ལགས་ལགས། ལགས་སོ་ལགས། ད་ལྟདམོ་གཟིགས་མི་ཚུ་གི་ཁ་ཐུག་ལས་ལགས་ད་ག་དེ་སྦེ་འདུག་ལགས། ད་ཀི་ལི་ཡར་མཐོངམ་མས་ལགས་ལོ། ལགས་སོ། ལགས་སོ་ལགས་སོ་ལགས། ད་ལེགས་ཤོམ་སྦེ་ར་གཟིགས་ཚུགསཔ་འདུག་ནི་མས་ཟེར་ཞུ་ནི་ལགས། ལགས་སོ་ལགས། ད་འཕྲོ་མཐུད་ཀྱི་དྲི་བ་ཅིག་ལགས་ཨ་ནི་བཀོད་གེ་ཟེར་ཞུ་ནི་ལགས་ནཱ་ལུ་སྨོ་ལགས། ཨོ་ལགས། ད་གསུངས་ཤིག་སྨོ་ལགས། ནཱ་གིས་ལགས་ད་འཁྲབ་རྩེད་འབད་ནི་རྐྱངམ་ཅིག་ལུ་མེན་པར་སྨོ་ལགས། ད་ནཱ་གི་ལྕོགས་གྲུབ་འདི་འབད་བ་ཅིན་ལགས་ད་སྐད་ཆ་བཟོ་ནི་ནང་ལུ་ད་སྨོ་ལགས་ད་ཨིང་སྐད་ནང་ལུ་འབད་བ་ཅིན་ཨེ་ཌི་ཊིང་འབད་ནི་ནང་ལུ་ད་ལེ་ཤ་ཅིག་ནང་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ལགས་ནཱ་གི་སྤྲོ་བ་འདི་སྨོ་ལགས་འཁྲབ་རྩེད་རྐྱངམ་ཅིག་མེན་པར་ཨ་ནི་བཟུམ་ལུ་སྤྲོ་བ་བྱུང་ག་ར་ཨ་ནི་འབད་ནི་གི་འབད་མི་འདི་ལགས་ད་ནཱ་ལུ་ཨ་ནི་རྒྱུ་མཚན་ཅིག་ཡོད་པས་ན་ལགས། ག་གིས་སྦེ་བཏོན་གནང་ན་སྨོ་ལགས། ག་གིས་སྦེ་ནཱ་ལུ་བརྩོན་ཤུགས་བསྐྱེད་བཅུག་བཅུགཔ་སྨོ་ལགས། ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ཏེ་ད་གློག་བརྙན་འདི་ནང་ལུ་འདི་ད་སྤྲོ་བ་འདི་ད་ང་ར་གི་ནུ་གཅུང་འདི་གིས་སྦེ་ཡར་ཁོ་ལུ་ཞུ། དེ་ལས་ང་ར་གིས་སྦེ་ཡར་བཅར། ཏེ་ཁོ་ར་གིས་གོ་སྐབས་གནང་སྦེ་སྦེ་ཏེ་ད་གློག་བརྙན་རྩེད་ནི་ནང་འདི་གོ་སྐབས་ཨ་ནི་སྦེ་ཐོབ་ཅི་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ཏེ་དེ་ནང་ལུ་ང་ཧེ་མ་ཏེ་གློག་བརྙན་ནང་མ་འཛུལ་གྱི་ཧེ་མ་ཅིག་ལས་ར་ང་ཏེ་ད་ཕྲང་སྟེ་ར་ཞུ་དགོ། ཨ་ནི་MTVབཟོ་ནི་ལོ་ཟེར། དེ་སྒང་ང་གིས་ད་ཀེམ་ར་ཨེང་གལ་ལོ་ཨེ་ཌི་ཊིང་གི་ཀོན་སེཔཊ་འདི་ཚུ་ག་ནི་ཡང་མི་ཤེས་པས་ལགས། ཨིན་དེ་གིས་འབད་རུང་ཏེ་ང་ར་གི་སྤྲོ་བ་གི་ཐོག་ལས་སྦེ་ཏེ་ད་པར་ག་བཏབ་མི་འདི་ཏེ་དེ་སྒང་ལུ་ཏེ་ད་རིས་འབད་བ་ཅིན་ཏེ་ད་པི་རི་མི་ཡར་པོ་རོ་ལོ་ཨེ་ཌོ་བི་པི་རི་མི་ཡར་པོ་རོ་ལོ་ཟེར་ཏེ་ད་ནཱ་ལུ་ཕར་ཏེ་ཨེ་ཌི་ཊིང་གི་ཏེ་སོཕཊ་ཝེར་གནམ་མེད་ས་མེད་ལེགས་ཤོམ་ལེགས་ཤོམ་ཐོན་ཏེ་འདུག་ལགས། དེ་སྒང་འབད་བ་ཅིན་དེ་མེད་ཟེར་ཞུ་དོ་ལགས། པ་ཝར་ཌའི་རེག་ཊར་ཟེར་མི་ཅིག་ཡོད་པས་ལགས། ཏེ་ང་ཨ་ནི་ནང་སྦེ་ཏེ་ཨ་ཙི་རེ་ཨ་ཙི་རེ་སྦེ་ཏེ་སྦྱང་བ་འབད། ཏེ་MTVབཟོ་ནི་འདི་ཚུ་ག་ར་ཏེ་ཨ་ནཱ་ལྷབ་སྟེ་སྟོན་ད། ཏེ་ལོག་ཤུལ་ལས་ནཱ་གློག་བརྙན་ནང་འོང་འབད་ཞིན་ན་ད་ཨིན་ག་ལས་ཏེ་ང་འབད་མི་འདི་ཏེ་ནཱ་ལུ་ཏེ་འདྲ་ར་མི་འདྲ་ཨིན་ཟེར་ཞུ་ནི་ལགས། ནཱ་གི་འདི་རུ་སོ་སོ་སྦེ་ར་འདུག་ལགས། དེ་ལས་ད་ལས་སྦེ་དཔེ་ལྟ་ཟེར་ད་ཅིག་ཁར་ལཱ་འབད་འབད་ཁོ་ལས་ལཱ་མཇུག་འདི་བསྡུ་ཞིན་ན་ལས་སྦེ་དེ་ལས་ད་ང་བཅས་ང་དོ་རུང་ཨ་ནི་ད་BBSགི་སི་རི་ཡལ་དུས་ཤེས་སེམས་ཀྱི་དམ་ཚིག་ཟེར་མི་ཅིག་ནང་ལུ་ཏེ་ང་གོ་སྐབས་ཐོབ་ཅི་ལགས། ཏེ་དེ་ད་ཌའི་རེག་ཤཱན་འབད་མི་འདི་འབད་བ་ཅིན་ཏེ་ང་བཅས་ར་ཨ་རྟག་ཁ་བོ་ཆེ་ལགས། ཏེ་ཨ་རྟག་ཁ་བོ་ཆེ། ཏེ་དེ་གི་སྦྱིན་བདག་འདི་འབད་བ་ཅིན་ཏེ་ཧེ་མ་KTVསྦེ་རྩིས་གནང་མི་ཏེ་སྐལ་བཟང་ཕོ་མོ་ར་ཟེར་ཅིག་ཡོད་ལགས། ད་ཨ་ནཱ་ཁོང་གིས་སྦེ་ཏེ་གོ་སྐབས་གནང་སྦེ་སྦེ། ཏེ་ཨ་ནི་དུས་ཐུང་དུས་ཐུང་མེན་མས་ལགས། ཏེ་ཊི་ཝི་སི་རི་ཡལ་འདི་རྩེད་ཡུལ་གྱི་ནམ་དུས་ནང་ལུ་ཏེ་ཨ་ནི་སྒང་ཏེ་ང་བཅས་ར་ཨ་རྟག་ཁ་བོ་ཆེ་གིས་ཏེ་ཨ་ནི་པི་རི་མི་ཡར་པོ་རོ་ཟེར་མི་འདི་ཏེ་ཁོ་གིས་ལག་ལེན་འཐབ་དེས་ལགས། ད་ཨ་ནི་ཁོ་གི་རྒྱབ་ལས་སྦེ་སྡོད་ཞིན་ན་སྦེ་ཏེ་ཁོ་གི་རྒྱབ་ལས་སྡོད་དེ་ཅིག་འདི་རང་ཧེ་མ་ལས་སྤྲོ་བ་ཡོད་ནི་འདི་ཨིནམ་འོང་ནི་མས་ལགས། ཏེ་རྒྱབ་ལས་སྡོད་སྦེ་ད་དེ་ར་སྡོད་ཞིན་ན་ཏེ་ཨ་ནི་སྦེ་ཏེ་སྦྱང་ཡི་ཟེར་ཞུ་ནི་ལགས། དེ་ལས་སྦྱང་སྦེ་སྦེ་དེ་ལས་རང་གིས་དེ་ཁ་ལུ་བརྩོན་ཤུགས་བསྐྱེད་སྦེ་སྦེ་ཏེ་ད་རེས་ནངས་པ་ཏེ་ད་ང་བཅས་ར་ཨ་ཙི་ཅིག་ཧ་གོ་ཡི་ག་ལས་ཏེ་མ་ཨ་ནི་འདུག་པ་ལགས། གུ་གཱལ་ནང་ལུ་ཕར་ཏེ་ཊུ་ཊོ་རི་ཡལ་འདི་ཚུ་མང་ཤོས་ཅིག་འདུག། ཏེ་ཨ་ནི་ཚུ་ཨ་ཙི་རེ་བལྟ་སྦེ་སྦེ་ཏེ་ཨ་ནི་སྦེ་ཏེ་འབད་ཡི་ཟེར་ཞུ་ནི་ལགས། ལགས་སོ་ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་སྨོ་ལགས། ད་དྲི་བ་གནམ་མེད་ས་མེད་ཅིག་ཞུ་ནི་ཞུ་ཨ་ནི་སྐྱེཝ་ད་ཡ་ལགས་སྨོ་ལགས། ད་ལྟདམོ་གཟིགས་མི་ཡང་ད་ཨོམ་ཉོ་སྨོ་ལགས། ད་ནཱ་གསུང་མི་ཡང་ལགས་ཨ་ཙི་ཙི་ཨོམ་ཉོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ད་ང་བཅས་སློབ་དཔོན་ཁ་ཐུག་ལས་སར་གྱི་ཁ་ཐུག་ལས་སྨོ་ལགས། ད་སྤྲོ་བ་གི་ལས་རིམ་ཅིག་སྨོ་ལགས། ད་སྤྲོ་བ་གི་ལས་རིམ་ཟེར་རུང་ལགས། ད་ནཱ་གིས་སྨོ་ལགས། ད་ཨ་ནི་ལགས་ད་གནམ་མེད་ས་མེད་ཡོངས་གྲགས་ཐོན་ཏེ་ཡོད་པའི་གི་ལགས། ཨ་ནི་ལགས་ནཱ་གཏུམ་པོ་ཟེར་བའི་གི་ཀེ་རེག་ཊར་ཨ་ནི་སྨོ་ལགས། ད་འཁྲབ་རྩེད་ཅིག་འབད་དེ་འདུག་པ་ལགས། ཨ་ནི་ནང་གི་ཌའི་ལོག་ཅིག་གསུང་གནང་སོང་པ་ཅིན་གནམ་མེད་ས་མེད་སྤྲོ་བ་འབྱུང་ནི་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་བ། བཀའ་དྲིན་ཆེ་ལགས། ཨིན་ཨིན། ཐུགས་བདེན་ལགས། ནཱ་མིས་ཊར་བེ་ལེཀ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ང་ད་ལྟོ་ཚུན་ཚོད་མང་ཤོས་ཅིག་གིས་ར་ཏེ་ཨ་ལུ་ཆུང་ཀུ་ཅིག་ལས་ར་འགོ་བཟུང་མི་རྒན་ཤོས་ཅིག་གིས་ཏེ་མང་ཤོས་ཅིག་གིས་ར་ང་ལུ་ཏེ་གཏུམ་པོ་ཟེར་བའི་གི་ཏེ་མིང་ཏེ་ག་ཏེ་གཏུམ་པོ་གཏུམ་པོ་ཟེར་ཨ་ནི་སྦེ་ཏེ་འབོ་ས་ཏེ་ལེ་ཤ་ཅིག་ར་ང་གིས་མཇལ་ཡི་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་ནང་ལུ་གཅིག་འདི་ཨ་ནི་མས་ལགས། གཏུམ་པོ་ཟེར་མི་འདི་ཏེ་ད་ང་བཅས་ར་གློག་བརྙན་ཤོ་ཤོ་ཨོ་ཡེ་ཟེར་མི་འདི་ཏེ་ང་བཅས་ར་ཌའི་རེག་ཊར་ཚེ་འདས་ཚེ་རིང་དབང་རྒྱལ་གྱིས་ཁོ་ར་གིས་དེ་སྦེ་བཟོ་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ནང་ཁོ་ར་གིས་གོ་སྐབས་གནང་སྦེ་སྦེ་ཏེ་གཏུམ་པོ་འདི་ཏེ་མིང་འདི་ག་དེ་སྦེ་ཐོབ་ཅི་ཟེར་བ་ཅིན་ཏེ་ང་བཅས་ཚར་གཅིག་ནཱ་ཁྱེད་ཤུ་ཊིང་རྐྱབ་ས་འདི་མར་དགེ་ལེགས་ཕུག་ཨིན་ལགས། དགེ་ལེགས་ཕུག་སྦེ་སྦེ་ཏེ་སྒྲ་དབྱངས་ཅིག་ནང་ལུ་ང་བཅས་སིན་ཅིག་ལེན་ནི་སྦེ་མར་འགྱོ་ཡི་ལགས། ང་བཅས་ཨ་ནི་སྒྲ་དབྱངས་ཅིག་ནང་ལུ་སིན་ཅིག་ལེན་དགོ་པས། ད་མེན་ན་སིན་ཅིག་ལེན་དགོ་པས་མར་སྡོད་སྦེ་ད་ནཱ་ལུ་ཏེ་ང་བཅས་ག་ར་འཛོམས། ཏེ་ངེའི་མིང་འདི་ག་ཅི་ཞབས་དྲག་ག་ཟེར་ཏེ་ད་ཌའི་རེག་ཊར་གིས་ཏེ་མིང་འཚོལ་ག་མི་སྡོད་ལགས། ངེ་གི་ཀེ་རེག་ཊར་གྱི་མིང་འདི་ལགས། རྐྱེན་ངན་ཅིག་སྦེ་བརྩིས་ཏེ་ཡོད་པ་ལགས། དེ་ནང་ལུ་མེ་འཚིག་སྦེ་སྡོད་པ་ན། ལགས། ཏེ་ཨ་མི་ནང་སྡོད་སྡོད་པ་ར་ཏེ་ཨ་མི་ནང་ལུ་ཐོན་ཡི་ལགས། ཁོང་ཏེ་ཀསི་ཊ་མར་ཏེ་མར་རོགས་ཏེ་ཆང་འཐུང་སྦེ་བྱོན་མི་ཁོང་མི་གསུམ་དེ་ཅིག་ཐོནམ་ཅིག་ཏེ་གཅིག་གིས་འབོཝ་མས། ཝའི་དུམ་བུ་ཁྱོད་ག་ཅི་འཐུང་ནི་ཟེར། ཏེ་ཌའི་རེག་ཊར་གྱིས་དེའི་ཤུལ་ལས་ར་ཝའི་ཨ་ནཱ་ཨ་ནི་མེ་འདི་བཞག་དགོ་པས་ཟེར། ཏེ་དུམ་བུ་འདི་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་དོ་ལགས། ད་དུམ་བུ་གི་ཌའི་ལོག་འདི་ཏེ་ནཱ་ལུ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་མེ་ཤ་འདི་ཕུལ་དགོ་ཟེར་ཞུ་དོ་ལགས། ལགས་སོ། ག་ར་གཟིགས་སྨ་རེ་ལགས། མ་པ་ཏེ་ནཱ་གློག་བརྙན་ནང་ལུ་ཏེ་མང་ཤོས་ཅིག་གིས་ར་ཏེ་གཟིགས་ཟེར་འོང་། ཨིན་དེ་གིས་འབད་རུང་ཏེ་ད་ལྟོ་ནཱ་མིས་ཊར་བེ་ལེཀ་གི་ཁ་ཐུག་ལས་ཏེ་གསུང་དེ་ད་ཅི་གསུང་གནང་ཟེར་མས། ད་ཅི་ཞུ་དགོ་པས། ད་དེ་ནང་ར་ག་ར་ལུ་ལགས། ལགས་སོ། སྐད་རྐྱབ་ནི་མིན་ནུག་ལགས། གློག་བརྙན་ནང་འབད་བ་ཅིན་སྐད་རྐྱབ་ནི་ཡོད་པས་ལགས། ལགས་སོ། དུམ་བུ། འཐུས་མི་ཤོག། འཐུས་ཤོར་མི་འདི་ཚུ་ཟེར་ཨ་ནི་སྦེ་བཏང་ཡི་ཟེར་ཞུ་ནི་ལགས། ལགས་སོ། ལགས་སོ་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 ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ལྟདམོ་གཟིགས་མི་ལགས་སོ། གོ་མ་ཁྲེལ་ལགས། ད་ཨ་ནི་ཌིསི་ཀ་ནེཀ་ཡར་སོ་ཡི་ཟེར་ཞུ་ནི་ལགས། ད་ལྟདམོ་གཟིགས་མི་ཚུ་ཡང་ལགས། ད་གནམ་མེད་ས་མེད་སྤྲོ་བ་བྱུང་དོ་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ལྟདམོ་གཟིགས་མི་ཚུ་གིས་སྨོ་ལགས། ད་ལྟོ་500་ལྷགཔ་ཅིག་འདུག་ཟེར་ཞུ་ནི། ནཱ་བུ་གིས་ང་ར་ལུ་ལགས་རྒྱབ་སྐྱོར་བཟུམ་ཅིག་སྦེ་སྨོ་ལགས། ད་ཤེར་ཅིག་ག་རའི་ཁ་ཐུག་ལས་ད་ལྟོ་ཡུདཔ་ཐེངས་ཅིག་ལགས་ཤེར་ཅིག་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། ད་ཚར་གཅིག་ལགས་ད་རུང་ཡང་ཚར་གཅིག་ང་བཅས་སློབ་དཔོན་དུམ་བུ་གི་ཁ་ཐུག་ལས་ལགས། ད་ང་ར་ལུ་རི་ཀུ་ཨེསཊ་ཅིག་བསྐྱལ་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་འབདཝ་ད་ལུ་ལགས་ད་ལྟོ་སྨོ་ལགས་ང་བཅས་ལྟདམོ་གཟིགས་མི་ཚུ་ལུ་གིས་ལགས་ད་མ་ང་བཅས་སློབ་དཔོན་དུམ་བུ་ལུ་ལགས་འགྱུར་བ་ག་ཅི་ཟེར་མི་འདི་བཀལཝ་དྲག་ག། ག་ཅི་བཀལ་བ་ཅིན་སྤྲོ་བ་འབྱུང་ནི་མས་ག་སྨོ་ལགས། ཨ་ནི་ཅིག་ད་ལྟོ་ལས་ར་ལགས་གྲ་སྒྲིག་རྐྱབ་སྟེ་ལགས་ག་ར་བཞུགས་གནང་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ད་ལྟོ་སྨོ་ལགས། ད་580་དེ་ཅིག་འདུག་ལགས་ལྟདམོ་གཟིགས་མི་སྨོ་ལགས། ཨ་ནི་འབདཝ་ད་ལུ་ད་ནཱ་བུ་གི་ཁ་ཐུག་ལས་ལགས་རྒྱབ་སྐྱོར་བཟུམ་ཅིག་སྦེ་ལགས་འདི་སྟོན་ཅིག་ཞུ་དོ་ལགས། ད་ནཱ་བུ་ཡང་བཅུག་དོ་འོང་ལགས། ད་ཤེར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ཤེར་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 ཟེར་མི་འདི་ལགས་ག་དེ་མང་མང་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། Is this live ལོ་ལགས། ཡེས་ལགས་ཡེས། ད་ལྟོ་ལའིབ་འགྱོ་བའི་སྒང་ཨིན་ཟེར་ཞུ་ནི་ལགས། ལགས་སོ་ལགས། ག་རའི་ཁ་ཐུག་ལས་ཤེར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། Done Mister Black ཟེར་མི་ཅིག་ཀོ་མེནཊ་ནང་ལུ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ད་ད་ལྟོ་ང་བཅས་སློབ་དཔོན་གཏུམ་པོའི་ཁ་ཐུག་ལས་ལགས་གཟིགས་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཚར་གཅིག་རི་ཀུ་ཨེསཊ་ཅིག་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ད་ད་རིས་སྨོ་ལགས་ཨ་ཙི་ཅིག་ལགས་ད་ལས་རིམ་ཨ་ཙི་ཅིག་ལགས་ད་ལྟོ་མ་འདྲཝ་ཅིག་བཟོ་གེ་ཟེར་ཞུ་ནི་ལགས། ང་བཅས་སྤྲོ་བ་ཡོད་མི་སྨོ་ལགས་ད་ལྟདམོ་གཟིགས་མི་སྤྲོ་བ་ཡོད་མི་འདི་ཚུ་ལགས་ད་ལྟ་མ་སྨོ་ལགས་ང་གིས་ད་ཁོང་གསུམ་ང་བཅས་སྨོ་ལགས་ད་ལྟདམོ་གཟིགས་མི་གསུམ་འདི་ཚུ་ལུ་ལགས་གོ་སྐབས་ཕུལ་གེ་ཟེར་ཞུ་ནི་ལགས་སྨོ་ལགས། ད་ལྟ་མ་ནཱ་བུ་གིས་རི་ཀུ་ཨེསཊ་ཅིག་བཀོད་ང་གིས་ཨེག་སེཔཊ་འབད་སྨོ་ལགས། ད་སྐད་འཐེན་ནི་གི་ལགས་ད་ནཱ་བུ་ལྕོགས་གྲུབ་སྟོན་ནི་གི་གོ་སྐབས་མི་གསུམ་ལུ་ཕུལ་གེ་ཟེར་ཞུ་ནི་ལགས། ལྟ་མ་ཨ་ཙི་ཁ་ལས་སྨོ་ལགས་ད་ག་སྤྲོ་བ་ཡོད་མི་ཅིག་སྨོ་ལགས་ད་རང་གི་ལྕོགས་གྲུབ་སྟོན་དགོ་མནོ་མི་འདི་ཚུ་ལགས་ལའིབ་ནང་ལུ་ལྕོགས་གྲུབ་སྟོན་དགོ་མནོ་མི་ད་གསུམ་བཞི་འདི་ཚུ་ལུ་ལགས་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཝའི་ལྕོགས་གྲུབ་ག་ཅི་སྟོནམ་དྲག་ག་ཡང་ཞབས་ཁྲ་ཅིག་འཐེནམ་དྲག་ག་ཡང་དགོད་བྲ་ཅིག་འགྱོ་དྲག་ག་ཟེར་ཨ་ནི་སྦེ་ལགས་ནཱ་བུ་ག་ར་གྲ་སྒྲིག་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ཤེར་མེན་བེ་ལེཀ་ལོ། Thank you so much. གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ནཱ་བུ་གིས་སྨོ་ལགས་ད་མ་དྲི་བ་ག་ཅི་དྲིཝ་དྲག་ག་ག་ཅི་ཟེར་མི་འདི་སླབ་དྲག་ག་ཟེར་བའི་གི་ད་ག་ར་གྲ་སྒྲིག་འགྱོ་འགྱོཝ་འོང་མནོ་བའི་རེ་བ་ཡང་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ད་ལྟོ་སྡོད་ས་འདི་ལགས་སྤུ་ན་ཁ་འབདཝ་ལས་བརྟེན་ཏེ་གིས་སྦེ་ལགས་ད་ང་བཅས་ཀྱིས་ལགས་ཨ་ནི་ལགས་ད་བརྒྱུད་ལམ་འདི་ལགས་གནམ་མེད་ས་མེད་སྐྱོ་དྲགས་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་ལུ་ཁ་གཏད་ནི་སྨོ་ལགས། ད་ མིན་འདུག་ལགས། ཐབས་ར་མིན་འདུག་ཟེར་ཞུ་ནི་ལགས། ད་ནཱ་བུ་གིས། ལགས་སོ་ལགས་སོ། ལགས་སོ་ལགས། ད་ང་བཅས་སར་གཏུམ་པོ་གི་ཁ་ཐུག་ལས་ད་རུང་ཡང་ཚར་གཅིག་རི་ཀུ་ཨེསཊ་ཅིག་བསྐྱལ་གནང་འོང་ཟེར་ཞུ་ནི་ལགས། ལགས་སོ། ལགས་སོ། ད་རུང་ཡང་ཚར་གཅིག་ལགས། ད་ཨེ་ཌིང་ཟེར་མི་འདི་འགྱོ་དོ་ཟེར་ཞུ་ནི་ལགས། ལགས་སོ། ཌན། མིས་ཊར་བེ་ལེཀ་ཟེར་མི་ལེ་ཤ་ཅིག་ར་འདུག་ལགས། གནམ་མེད་ས་མེད་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ད་སར་དགོངསམ་མ་ཁྲེལ་ཟེར་ཞུ་ནི་ལགས་སྨོ་ལགས། ད་ང་བཅས་ད་ལྟོ་དུས་ཚོད་འབད་བ་ཅིན་ལགས་བརྒྱུད་ལམ་གྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལགས་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ལགས། ད་གསན་ཚུགས་པ་ག་ལགས། གོ་ཡི་གོ་ཡི་ལགས། ཝ་ག་ཅི་འབད་འབདཝ་ན་སྨོ་བར་ན་གུ་ལས་མེད་སྨ་རེ་ལགས་ད་རིས། ལགས་སོ། དགོངསམ་མ་ཁྲེལ་ཟེར་ཞུ་དོ། ལྟདམོ་གཟིགས་མི་འདི་ཚུ་དགོངསམ་མ་ཁྲེལ་ཟེར་ཞུ་དོ་ལགས། ལགས་སོ་ལགས་སོ་ལགས་སོ་ལགས། ལགས་སོ་ལགས། ད་ནཱ་གི་སྤྲོ་བ་གི་ལས་རིམ་ཡང་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལགས་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ལྟདམོ་གཟིགས་མི་ཚུ་ཡང་ལགས་གནམ་མེད་ས་མེད་སྤྲོ་བ་བྱུང་བྱུངམ་གི་ཀོ་མེནཊསི་བཏང་བཏང་ར་གནང་ཡི་ཟེར་ཞུ་ནི་ལགས། ད་ནཱ་གི་ལས་རིམ་འདི་ཕུལ་ཚརཝ་ཅིག་ནཱ་སྨོ་ལགས་ད་ནེཊ་ཝརཀ་གིས་སྦེ་མ་བཏུབ་ལགས། ལགས་སོ་ལགས། ད་དྲི་བ་ཟེར་རུང་སྨོ་ལགས་ད་ང་ར་གི་ལས་རིམ་འདི་ནང་ལུ་འདི་གཏན་འཇགས་སྨོ་ལགས་འདྲི་དོ་ལགས། ལགས་སོ་ལགས། ད་དགོངསམ་མ་ཁྲེལ། ད་ལྟོ་ཨ་ནི་དྲི་བ་འདི་མེན་པར་ཞིནམ་ལས་ད་དྲི་བ་སོ་སོ་ཅིག་བཀོད་གེ་ཟེར་ཞུ་ནི་ལགས། ལགས་སོ། ལེགས་ཤོམ་སྦེ་ར་གསན་ཚུགས་པས་སྨོ་ལགས་ནཱ་གིས་ལགས། གོ་ཡི་གོ་ཡི་ལགས། གསུངས་ཤིག། ལགས་སོ་ལགས། ལགས་སོ་ལགས། ད་ང་བཅས་གློག་བརྙན་རྩེད་མི་ཅིག་སྦེ་ཨ་ནི་འབདཝ་ད་ལུ་སྨོ་ལགས་གློག་བརྙན་རྩེ་བའི་སྐབས་སུ་ལུ་ལགས་བྱག་གུ་ལས་ཕར་འགྱོ་དགོ་རུང་ལགས་འགྱོ་དགོ་པས་ལགས། ད་ཆུ་ནང་མཆོང་དགོ་ཟེར་ཆུ་ནང་མཆོང་དགོ་པས་སྨོ་ལགས། ག་ཅི་འབད་ཚུགས་ཅིག་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ལགས་ནཱ་ཡང་སྨོ་ལགས་ད་ངེའི་ཨ་རྒས་ཨིན་ན་ད་གློག་བརྙན་ག་ཅི་ད་གློག་བརྙན་ཅིག་ལགས་ད་ང་ར་མཇལ་སོང་ནུག་ལགས། ཨ་ནི་འབདཝ་ད་ལུ་ནཱ་ལུ་ཡང་སྨོ་ལགས་ད་སྟབས་མ་བདེཝ་སྦོམ་ཅིག་ར་བྱུང་བྱུངམ་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ཨ་ནི་སྐོར་ལས་དུམ་གྲ་ཅིག་གསུང་ཚུགས་ན་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ལགས་སོ། བཀའ་དྲིན་ཆེ་བཀའ་དྲིན་ཆེ་ཝའི་ས། དྲི་བ་གནམ་མེད་ས་མེད་ལེགས་ཤོམ་སྦེ་བཀོད་གནང་ཡི། ད་ཨ་ནི་བཟུམ་མའི་གི་ཏེ་ད་ང་བཅས་ར་གིས་སྦེ་ཏེ་འབད་ཚུགསཔ་བཅའ་ཚུགསཔ་ཟེར་འབད་བའི་གི་ནམ་དུས་ནང་ལུ་ཏེ་སྟབས་མ་བདེཝ་སྦོམ་ཐོནམ་སྦེ་ཏེ་ད་རེས་སྐབས་ཅིག་ཁར་ཏེ་ང་བཅས་ར་ཏེ་ད་འཁྲབ་རྩེདཔ་ཟེར་རུང་འདྲ་སྐུ་ཞབས་རྡོ་ཤན་ཟེར་རུང་འདྲ་ཏེ་མི་གནམ་མེད་ས་མེད་ཏེ་འཇོན་ཐབས་ཅན་ལྕོགས་གྲུབ་ཅན་གྱི་མི་ཅིག་ཏེ་ཨ་ནི་བཟུམ་མའི་གི་ཏེ་ད་ཨིང་སྐད་ནང་འབད་བ་ཅིན་སི་ཊན་ཟེར་མས་ལགས། ད་ཨ་ནི་བཟུམ་ཏེ་ད་ང་བཅས་ར་སེཕ་ཊི་འདི་ཚུ་ག་ནི་ཡང་མེད་པར་འབདཝ་ལས་བརྟེན་ཏེ་གིས་ཏེ་ཁོ་ལུ་ཡང་སྟབས་མ་བདེཝ་ཨ་ནི་ཅིག་ཐོན་སྦེ་ད་རེས་ཚེ་ལས་འདས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་གི་ལན་ཐད་ཀར་དུ་ཞུ་བ་ཅིན་ལགས། ཐུགས་བདེན་ལགས། ལགས། ཏེ་ངེའི་ཨ་རྒས་ཟེར་མི་གི་གློག་བརྙན་འདི་བཟོ་ཡི་གི་ནམ་དུས་ནང་ལུ་ཏེ་ཕར་ཨིན་ལགས། ང་བཅས་ར་སྤུ་ན་ཁ་ནཱ་སྤུ་ན་ཁ་ཇིབ་ཇོ་ཁ་སྦེ་ལགས། ཏེ་ཨ་རྒས་འདི་ཡར་ལས་མར་བྱག་ལས་མར་བུད་སྦེ་ཏེ་ལས་མར་ཅང་སྦེ་འབོ་དགོཔ་སྦེ་ཨིན་མས་ལགས། འབོ་དགོཔ་སྦེ་ཨིན་ལགས། ཏེ་མ་པ་དེ་ནང་ལུ་ད་སྐུ་ཞབས་འབད་མི་འདི་ང་ར་ཨིན། ཏེ་རྩེད་མི་འདི་ང་ར་ཨིན་ལགས། དོ་རུང་ཏེ་ང་ར་གིས་ཏེ་ག་ར་ལུ་ད་ཁོང་ང་དེ་ནང་ལུ་པར་ཆས་ཀྱི་པར་ཆས་ལས་རིམ་འཐབ་མི་དེ་ལས་ཏེ་ད་ཅི་ག་མར་ཏེ་ད་འཕྲུལ་ཆས་ལག་ལེན་འཐབ་མི་ག་ར་གིས་ཏེ་ཨ་མི་ནང་ལུ་ང་བུད་སའི་གི་ས་གོ་འདི་ནང་ལུ་ཧ་ལམ་རྡོ་སྦོམ་སྦོམ་སྦེ་ལེ་ཤ་ཅིག་ར་འདུག་ལགས། ཏེ་ང་གིས་འདི་ད་ང་ཨ་ནི་འདི་འཇམ་མས་ཟེར་མནོ་སྦེ་ང་ར་གིས་ལགས། ཐབས་ཁ་ཤས་སྤྲང་ནི་ཅིག་ར་མས། ད་འོང་འདི་འབད་ཚུགསཔ་རྡོ་འདི་ཚུ་ཕར་འཐུ་མ་དགོ་པས་ཟེར་ཏེ་བཞག་སྟེ་ལགས། ཏེ་དེ་བར་ན་ཏེ་ར་ང་བཅས་ར་ཏེ་ད་དེ་ནང་ལུ་ཏེ་འཕྲུལ་ཆས་ཀྱི་ལག་ལེན་འཐབ་མི་ཁོང་ཆ་ཁྱབ་སྦེ་པ་ཏེ་དེ་སྦེ་མི་བཏུབ་ཟེར། ཏེ་ང་ལུ་ཨ་པ་ཟེར་སླབ་པས་ལགས། ཁོང་ག་ར་གིས་ཨ་པ་དེ་སྦེ་མི་བཏུབ། ཏེ་ག་དེམ་ཅིག་སྦེ་ཡར་ལས་མར་ཨ་ཙི་རེ་ཏེ་ཐང་ཐད་རེ་ཤོར་སོངམ་འདྲཝ་ཅིག་འབད་བ་ཅིན་ཏེ་མི་ནང་རེག་པ་ཅིན་ཉེན་ཁ་འདུག་ཟེར། ཁོང་གིས་རྡོ་འདི་ཚུ་ག་ར་བསལ་བཀོ། དེ་ལས་དེ་ནང་ལུ་ཏེ་ཨ་ནི་ང་བཅས་ར་ཤིང་གི་འདང་མ་དང་ད་ཧང་པེམ་ལེ་ཤ་འདུག་ལགས། ཨ་ནི་ཚུ་བཞམ་སྟེ་ཧོ་ཀོ་འདི་ཚུ་སྤུ་སྦེ་ཏེ་སྦོམ་སྦེ་བཟོ་བཞག་ནུག་པ་ལགས། ཏེ་ཕཱསཊ་ཊེཀ་འབདཝ་ད་འདི་ལགས། གནམ་མེད་ས་མེད་དེ་མ་འབད་ལགས། ཕཱསཊ་ཊེཀ་ནང་འདི་ང་ར་གིས་སྦེ་ཡར་ལས་མར་ཀྲང་ཀྲང་སྦེ་བུད་ཟིན་བཏབ་སྦེ་ཐོན་ཡར་སོ་ཡི་ལགས། ཏེ་སེ་ཀེནཌ་ཊའིམ་ཊེཀ་ལེནམ་ད་འདི་ལགས། ཨ་ནི་ཤིང་ཅིག་ཨ་ནི་སྦེ་ཡོད་པ་ལགས། ཤིང་འདི་ཁོ་ལུ་ཨ་ནི་སྦེ་ཐགཔ་ཟེར་རུང་ཐགཔ་སྦེ་མེན་ལགས། ང་བཅས་ཤིང་རི་ཁ་གི་ཨ་ནི་རོབ་ཇེ་འདུག་མེན་ན་ལགས། རོབ་ཇེ་ཟེར་ཐགཔ་བཟུམ་སྦེ་ཡོད་པ་ལགས། ལགས། ཨ་ནི་རོབ་ཇེ་འདི་ཡར་ལས་མར་བཏོག་སྦེ་ཕར་ལས་ཚུར་སྦེ་ཤིང་འདི་གི་རྒྱབ་ལས་མར་སྦེ་བཀུག་སྟེ་ནཱ་ལས་མར་ཨ་ཙི་ད་སྦེ་ད་ང་གེ་ཏ་གེ་ཏ་རྐྱབ་ཅི་ནི་སླབ་སྟེ་གིས་ཨ་ནི་རོབ་ཇེ་ར་བཤེད་དགོཔ་སྦེ་ཨིན་པ་ལགས། ཏེ་ཧེ་མ་འབད་བ་ཅིན་ཏེ་ལགས། ཤིང་འདི་ཁོ་ལུ་ཨ་ནི་སྦེ་ཡར་ལས་མར་ཐེམ་ཅིག་ཨ་ནི་ཤིང་འདི་ཁ་ལུ་ཏེ་དམ་ཀི་ཀི་སྦེ་བཞག་ནུག་པ་ལགས། ཨ་ནི་སྦེ་དམ་སྟེ་སྦེ་ཤིང་ཁར་བཀྱིགས་ཏེ་གིས་སྦེ་ལགས། ལགས། ཏེ་ཤུལ་མ་རི་ཊེཀ་འབདཝ་ད་ད་ང་ར་ཨིན་ན་ཏེ་ཡར་ང་དང་གཅིག་ཁར་སྡོད་མི་ཡར་ཡོད་ལགས། ང་བཅས་གཉིས་གསུམ་དེ་ཅིག། ཏེ་ཁོང་གིས་སྦེ་རི་ཊེཀ་འབདཝ་ད་ད་རུང་རོགསཔ་ཅིག་ཏེ་ཡར་ཁ་ཐུག་འཐེན་དགོ་པས་ལགས། ཏེ་འཐེན་སྦེ་བཞག་པའི་གི་ནམ་དུས་ནང་ལུ་ཏེ་ཨ་ནི་ཡར་ཨ་ཙི་ཡར་འཐེན་ཡར་སོང་མས་ལགས། ཡར་འཐེན་འགྱོ་ང་ནཱ་ལས་མར་ཨེཀ་ཊིང་འབད་འབད་འབད་ལགཔ་འདི་ཁར་ཤེའུ་ཅིག་ཐེངས་པ་ཅིག་ནང་ཡར་ལས་མར་ཨ་ནི་མར་སྟབས་མ་བདེ་བ་ཅིག་ཨ་ཙི་གེབ་ལུས་ནི་འདི་གིས་ཡར་ལས་མར་ལགཔ་ཤེད་ང་མ་ཅིག་ང་ར་གིས་ལྗིད་ཀྱིས་སྦེ་འཐབ་སྟེ་འཐེན་དཝ་ཅིག་ཨ་ནཱ་ལས་ཅིག་འགྱོཝ་ཅིག་ཐེངས་པ་ཅིག་ནང་ཡར་ནཱ་ཐོབ་ད་ལག་པ་ལས་རྒྱ་ཐག་རྐྱབ། ཌའི་རེཀ་བུད་སོ་ཡི་ལགས་མར། ཞག་ཐག་ཁེངས་སྦེ། ཡང་ཨ་ནི་སྒང་ཏེ་ད་རུང་ང་ར་དང་གཅིག་ཁར་སྡོད་མི་ང་ར་གི་ད་ལཱ་འབད་མི་ང་ར་གི་ཨ་ལུ་འདི་ཚུ་གིས་ཏེ་མ་གི་རྡོ་འདི་འཐུ་མ་དགོ་དྲག་ཅིག་འབད་བ་ཅིན་ཏེ་ང་ཡང་ད་ལྟོ་གནམ་མེད་ས་མེད་ཏེ་ཡང་ལཱ་ཁག་ཅིག་ར་བཏང་བཏངམ་འོང་ཟེར་ཞུ་ནི་མས་ལགས། ཏེ་ཨ་ནི་འབད་རུང་མ་གི་ད་རྩྭ་འདི་ཚུ་གནམ་མེད་ས་མེད་བླུགས་བཞག་སྦེ་ཏེ་ཨ་ནཱ་ལུ་བུད་རེ་ཏེ་མེ་ནང་བུད་སྦེ་སྦེ་ཏེ་ང་ར་འདི་བུད་ན་ཡང་མ་ན་ལགས། ད་ལྟོ་མ་འབད་ནི་འདི་གིས་ད་རུང་ཡར་ལོང་སྦེ་སྦེ་ཏེ་ང་ར་འདི་ད་འདི་ནང་ལུ་ཏེ་ད་རོལ་ནང་འཛུལ་སྦེ་ཨེཀ་ཊིང་རྐྱབ་སྡོད་ཡི་ལགས། ཏེ་དེ་ཅིག་བར་ན་ཏེ་ཕར་ལས་ཚུར་ཁོང་ཊེཀ་ནི་ཀལ་མི་གསུམ་བཞི་དེ་ཅིག་འོང་ཤི། ཏེ་ཨ་ནཱ་ལས་ཏེ་ཨ་ནི་སྦེ་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ར་གློག་བརྙན་ག་ར་རྩིས་ཏེ་གིས་འབད་རུང་ད་ཨ་ནི་བཟུམ་སྦེ་རིསཀ་ཉེན་ཁ་འབག་སྟེ་གིས་སྦེ་ཏེ་ཨ་ནི་སྦེ་རྩེ་ནི་འདི་བཀོད་ཁྱབ་ཀྱིས་འབད་རུང་ཕར་ལུ་ཞུ་མི་དགོ་ནི་མས་ལགས། རྩེ་མི་གིས་འབད་རུང་ཝའི་ད་ཉེན་ཁ་ཅིག་ཡོད་ནི་མས། དེ་ལུ་ང་སེཕ་ཊི་ཅིག་དགོ་ནི་མས་ཟེར་བའི་གི་ཚུར་གསུང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ད་རིས་སྟབས་མ་བདེཝ་ཨ་ནི་སྦེ་ཐོན་མི་འདི་ཨ་ནི་ལས་ཨིན་མས་ཟེར་ཞུ་དོ་ལགས། ལགས་སོ་ལགས་སོ་ལགས་སོ་ལགས། བཀའ་དྲིན་ཆེ། ད་དམ་དཀོན་མཆོག་གསུམ་གྱི་ཐུགས་རྗེ་སྨོ་ལགས། ད་ནུས་པ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ལགས། ད་ནཱ་ལུ་ད་ལྟོ་ཐུགས་འགན་ག་ནི་མ་བྱུང་མི་འདི་ལགས་ཨ་ནི་སྨོ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་ཟེར་རུང་སྨོ་ལགས། ད་ནཱ་ལུ་སྨོ་ལགས། ད་སྲས་དང་སྲསམོ་ཚུ་འབད་བ་ཅིན་ལགས་ག་དེ་ཅིག་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ལགས་སོ། ད་ང་ར་ལུ་བུ་གཉིས་དང་བུམོ་གཅིག་ཡོད་ལགས། ད་བུ་སྦོམ་ཤོས་འདི་ཏེ་ཁོ་ཊེཀ་ནི་ཀལ་གྱི་ཁ་ཐུག་ནང་ཏེ་ང་ར་དང་མཉམ་ལཱ་ཡང་འབད་ཡི། ཏེ་ད་ལྟོ་མང་ཤོས་ཅིག་ནང་ར་ཁོ་ཏེ་ལ་ལུ་ཅིག་ནང་ཨ་ཙི་རེ་ཨ་ཙི་རེ་སྦེ་ཏེ་རྩིས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་བུ་བར་ན་སྐོམ་འདི་འབད་བ་ཅིན་ཏེ་ང་ར་གི་གློག་བརྙན་བཀོད་ཁྱབ་འབད་མི་གཉིས་ཡོད། གསེར་ཏོག་གསེར་མཚོ་ཟེར་མི་འདི་ནང་ཁོ་དེ་ནང་ལུ་ཏེ་ངེའི་ཨ་རྒས་འདི་ནང་ལུ་ཁོ་ཨིན་ཟེར་ཞུ་དོ་ལགས། ཏེ་ཕར་ཆུང་ཤོས་འདི་ཏེ་བུམོ་འདི་ཨིན་ལགས། ཏེ་བུམོ་འདི་འབད་བ་ཅིན་ཏེ་ཕར་ཀུ་ཝེཊ་ལུ་ཡོད་ཟེར་ཞུ་དོ་ལགས། ལཱ་ཕར་ཐོབ་སྦེ་སྦེ་ཏེ་ཕར་ཡོད་ཟེར་ཞུ་དོ་ལགས། ལགས་སོ། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་སོ། གསན་ཚུགས་པ་ག་ལགས། གོ་ཡི་གོ་ཡི། གསུངས་གསུངས་ཤིག་ལགས། ལགས་སོ་ལགས་སོ་ལགས། ལགས་སོ་ལགས། ད་དང་ཞག་དང་ཞག་ཨིན་སྨོ་ལགས། ད་ག་དེ་སྦེ་ཞུ་ནི་མི་ཤེས་པས་ལགས། དང་ཞག་གི་དང་ཞག་ང་ར་གི་ལས་རིམ་འདི་ནང་ཡང་ལགས། ད་ནཱ་བཟུམ་སྦེ་ར་མགྱོནམ་ཅིག་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་དྲི་བ་ཨ་ནི་ད་ང་ར་གིས་བཀོདཔ་ད་ལུ་ལགས། ད་ཕར་ལས་ལགས། ད་མིས་ཊར་བླེག་ཁྱོད་ར་ཟེར་བ་ཅིན་མ་རུང་ཅིག་ར་ད་ལན་གནང་ཡི། ད་ནཱ་གིས་འདི་ག་དེ་སྦེ་གནང་ག་ཞུ་མི་ཤེས་པས་ལགས། ཨིན་ད་ར་འབད་ཞུ་རུང་ནཱ་ཐུགས་དགོངསམ་ཁྲེལ་མ་ཆེ་ཟེར་ཞུ་ནི་ལགས། ལགས་སོ་ལགས། ཏེ་ནཱ་གིས་འབད་རུང་ཡང་སྨོ་ལགས། ད་ནཱ་ཧེ་མ་ལས་ར་ལགས་ང་གིས་མཐོང་ཨ་ནི་འབདཝ་ད་ལུ་ནཱ་གི་དབུ་སྐྲ་འདི་སྨོ་ལགས། ད་ང་གིས་མཐོངམ་ད་ལུ་ནཱ་གི་དབུ་སྐྲ་འདི་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལགས། ད་ནཱ་གིས་ཡང་སྨོ་ལགས་ཡང་འབད་འགྱོ་འགྱོཝ་སྨོ། ཡང་ནཱ་ཨ་རྟག་ར་ཨ་ནི་གནངམ་སྨོ་ལགས། ལགས་སོ། ནཱ་ཐུགས་ཁུར་མི་ཁྲེལ་དོ་འོང་ལགས་མ་པ། ད་དེ་འདི་ཁྱད་མེད་ལགས། ད་མནོཝ་ད་ར་ནི་དཔྱད་ཐེངས་འདི་ཁ་ལས་ཕར་ལྷོདཔ་མས་ཟེར་ཞུ་དོ། ད་ཅི་འབྲུག་སུ་པར་ཌཱན་སར་གྱིས་མ་ཡང་ཏེ་དེ་སྦེ་འབདཝ་ད་མ་ཡང་ནི་དཔྱདཔ་འདི་སྐུ་ལས་ལོ་རྒྱུས་ཅིག་ཐོན་ཡི་ལགས། ང་བཅས་ར་ནི་གི་སྦྱིན་བདག་དཀོན་མཆོག་དབང་འདུས་དང་ནི་དཔྱད་ཐེངས་འདི་སྐུ་ལས་ལོ་རྒྱུས་ཅིག་ཐོན་ཡི་ཟེར་ཞུ་ནི་ལགས། ལགས་སོ། ནཱ་གིས་ལན་ཞུ་དོ་ཅིག་འབད་བ་ཅིན། ད་དེ་ཧེ་མ་འདི་གཞོནམ་སྦེ་སྡོད་པའི་སྒང་འདི་སྐྲ་ཡང་ཡོད་ལགས། ད་སྐྲ་ཡོད་པའི་ནང་ལས་དོ་རུང་སི་ཊའིལ་འདི་ང་བཅས་ར་མི་ཐུན་ཅ་ཀར་བོར་ཏི་ཟེར་ད་ནཱ་ཁོ་གི་སི་ཊའིལ་བཟུམ་སྦེ་སྐྲ་ཡང་རིངམ་སྦེ་བཞག་སྦེ་ཨ་ནི་སྒང་འདི་དེ་སྒང་འདི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་བཅས་ར་འབྲུག་པའི་གི་གློག་བརྙན་འདི་དར་ཁྱབ་མ་པ་ལས་ར་མ་འགྱོ་ལགས། ང་བཅས་ཏེ་ཆུང་ཀུ་ཅིག་སྦེ་སྡོད་པའི་སྒང་ཏེ་ཤུལ་ལས་རྐྱངམ་ཅིག་ཏེ་དར་ཁྱབ་འགྱོ། ཏེ་ང་བཅས་ར་གི་གློག་བརྙན་ར་ཏེ་ད་བསྟན་སྲིད་ཀྱི་ས་གོ་མ་ལང་མ་འདུག་ཟེར་ཞུ་ནི་ལགས། ཏེ་ད་ཕྲང་སྟེ་ར་ཞུ་དགོ་ལགས། ཏེ་ད་ལྟོ་ཚུན་ཚོད་ཏེ་ད་ཡོངས་གྲགས་འདི་ཨ་ནི་དཔྱད་ཐེངས་འདི་གིས་སྦེ་ཐོབ་ཐོབ་ཨིན་ཟེར་ཞུ་དོ་ལགས། ཐད་ཐད་ཅིག་འབད་འབདཝ་ལས་ཏེ་ཕར་འཁྲབ་རྩེད་འབད་གོ་སྐབས་ཨ་ནི་ནང་ཐོབ་ཐོབ་ཨིན་ལགས། ཨ་ཙི་འདྲོག་སི་སི་སྦེ་མཐོངམ་མས་ཟེར་ལགས། ཏེ་བཅད་ཐེངས་མེད་པར་འབད་བ་ཅིན་འདི་སྐྱ་ཡོད་ལྟེམ་ལྟེ་སྦེ་ནཱ་གི་བཟུམ་སྦེ་སྐྱ་ལྟེམ་ལྟེ་སྦེ་ཡོད་པར་འབད་བ་ཅིན་འདི་ཐོབ་ཡང་མ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལས་སྦེ་མནོ་བསམ་བཏང་བལྟ་བ་ཅིན་ང་ར་གི་བཅད་ཐེངས་འདི་ང་ར་ལུ་བསོད་ནམས་ཅན་ཅིག་སྦེ་ར་ཨིན་ཟེར་ཞུ་དོ་ལགས། ད་ཅི་དེ་སྦེ་ར་ཞུ་ཡི། ད་རེས་དེ་སྦེ་ར་ཞུ་དོ་ལགས། ལགས་སོ། ལགས་སོ་ལགས་སོ་ལགས། ད་ནཱ་ཐུགས་དགོངས་མ་ཁྲེལ་འོང་མནོ་བའི་གི་རེ་བ་ཅིག་བསྐྱེད་དོ་ལགས། ད་དགོངས་མ་ཁྲེལ་ཟེར་ཞུ་ནི་ལགས། ཏེ་ང་ད་སྤྲོ་བ་གི་ལས་རིམ་ཅིག་འབད་འབདཝ་ད་ལུ་ད་ཨ་ནི་བཟུམ་ཅིག་དྲི་བ་བཀོདཔ་ད་ལུ་ལགས་ག་ར་སྤྲོ་བ་བྱུང་མནོ་བའི་གི་ད་རེ་བ་ཅིག་བསྐྱེད་དེ་ཨ་ནི་དྲི་བ་དྲི་དྲིཝ་ཨིན་ཟེར་ཞུ་ནི། ད་རེས་ཚར་ཅིག་དགོངས་མ་ཁྲེལ་ཟེར་ཞུ་དོ་ལགས། ལགས་སོ་ལགས། ད་ང་ར་གི་ལས་རིམ་འདི་ནང་ལུ་ལགས་ཨ་ནི་དྲི་བ་འདི་ལགས་ད་ག་ར་གིས་ཨ་ནི་ད་ཧེ་མ་སྨོ་ལགས། ད་ང་ར་གི་ཧེ་མ་གི་ལོག་ཌའུན་ནང་བཟུམ་ཅིག་འབད་བ་ཅིན་ཨ་ནི་དྲི་བ་འདི་ལགས་ག་ར་ལུ་དྲི་དོ་ལགས། ཏེ་ད་ལྟོ་གི་ལོག་ཌའུན་འདི་ནང་ལགས་ཨ་ནི་མ་དྲི་བ་ཅིན་སྨོ་ལགས་ང་ར་ཡང་བར་མཚམས་ར་མི་འཛོམས་ནི་མས་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་ལུ་སྲས་དང་སྲསམོ་སྨོ་ལགས། སྲས་གཉིས་དང་སྲསམོ་གཅིག་འདུག་སྨོ་ལགས། ཨ་ནི་འབདཝ་ད་ལུ་ལགས་ད་ཁོང་གཉིས་ཀྱི་ཁོང་གི་སྨོ་ལགས་ད་ཨའི་ཟེར་རུང་སྨོ་ལགས། ད་ནཱ་གི་ད་གནསམོ་ཟེར་རུང་སྨོ་ལགས། ད་ནཱ་གཉིས་ཀྱི་བར་ན་ལུ་ལགས་ད་ག་དེ་སྦེ་ཆད་ཅི་ག་ཅིག་སྨོ་ལགས། ད་ནཱ་གཉིས་ཀྱི་ལབ་སི་ཊོ་རི་ཅིག་གསུང་གནང་བ་ཅིན་ད་ག་ར་སྤྲོ་བ་བྱུང་ནི་མས་ཟེར་ཞུ་དོ་ལགས། ཝའི་ད་ལོ་65དེ་ཅིག་ཡར་སོང་བའི་གི་རྒྱབ་ལས་ཀྱི་ལོ་རྒྱུས་ཅིག་ཨིན་མས་ཟེར་ཞུ་དོ། ད་ག་དེ་སྦེ་མནོ་བསམ་དཔྱད་རིག་བཏང་སོང་མས་མ་ཤེས། ཨིན་དེ་གིས་འབད་རུང་ཏེ་ད་ང་ར་གིས་དཔྱད་རིག་བཏང་སོང་མི་ཅིག་ད་ཅི་ནཱ་ལུ་ཞུ་གེ་ཟེར་ཞུ་ནི་ལགས། ལགས་སོ། ད་དེ་སྒང་འབད་བ་ཅིན་ཏེ་ད་རེས་བཟུམ་མའི་གི་ཏེ་ཅ་ཆས་དེ་ཚུ་མིན་ནུག་ཟེར་ཞུ་དོ་ལགས། ད་རེས་འབད་བ་ཅིན་ད་ཕར་བརྒྱུད་འཕྲིན་མོ་བཱའིལ་ཕེསི་བུཀ་ཝི་ཅེཊ་དེ་ལས་ཏེ་མེ་སེན་ཇར་ལོ་ག་ཅི་ཊིཀ་ཊོཀ་ལོ་ཏེ་ལེ་ཤ་འདུག་ལགས། ཨ་ནི་ཚུ་གི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་ཕར་དང་ཚུར་གྱི་ཏེ་དགའ་བའི་གི་བརྩེ་གདུང་འདི་ཚུ་བརྗེ་སོར་འབད་ཚུགས་པས་ལགས། ཏེ་དེ་སྒང་དེ་བཟུམ་མའི་གི་ཏེ་ཅ་ཆས་མེད་ནི་དེ་གིས་ཏེ་ང་བཅས་ར་ཏེ་ལབ་ལེ་ཊར་ཟེར་བྲིས་ནི་ཡོད་ལགས། ཨ་ནི་ལབ་ལེ་ཊར་བྲིས་སྦེ་སྦེ་ཏེ་ད་གཅིག་ཁར་ལུ་དོ་རུང་ང་བཅས་ར་པོསཊ་མེན་ཟེར་ཅིག་འདུག་ལགས། རང་གི་ཆ་རོགས་ཅིག། ཏེ་རང་གི་དགའ་མི་གི་བུམོ་འདི་ལུ་ཏེ་རང་གིས་ལབ་ལེ་ཊར་ཅིག་བྲིས་སྦེ་སྦེ་ཏེ་ཨ་ནི་པོསཊ་མེན་འདི་ལུ་ཏེ་ཕར་སྐྱེལ་བར་བཏང་དགོ་ལགས། ཏེ་ཕར་སྐྱེལ་ཕར་ལས་ཏེ་དོ་རུང་མོ་གིས་ལྷབ། དོ་རུང་ཕར་ལས་ཀྱི་རི་པ་ལའི་དེ་ཏེ་ཁོ་གིས་ལན་འབག་སྦེ་ནཱ་རང་ལུ་འབག་འཐོན་འོང་ལགས། ད་ཨ་ནི་སྦེ་ཏེ་གཅིག་གིས་གཅིག་ལུ་ཏེ་ཨ་ནི་སྦེ་སྦེ་ར་ཏེ་ང་བཅས་ཀྱིས་ཏེ་ཧེ་མ་གི་གཅིག་གིས་གཅིག་གི་ག་ཅི་ལོ་ལགས། ལབ་དགའ་བའི་གི་བརྩེ་གདུང་འདི་ཨ་ནི་བཟུམ་སྦེ་ཨིན་མས་ཟེར་ཞུ་དོ་ལགས། ད་རེས་འདི་དེ་སྦེ་མེན་མས་ལགས། ད་རེས་འདི་ཏེ་པཱ་ལགས་ག་ཅི་ར་འབད་རུང་ཏེ་ད་འདི་གི་ཤུལ་ལས་ཏེ་ད་ཨ་ནི་ནང་ལུ་མཇལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་དུས་ཚོད་འདི་ནང་ལུ་པ་གནམ་མེད་ས་མེད་ཅིག་དགོ་སྨ་རེ་ལགས། གཅིག་གིས་གཅིག་ལུ་དགའ་བསུ་འབག་ན་ལགས། ལགས་སོ། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་སོ་ལགས། ད་ང་ར་གི་དྲི་བ་འདི་སྨོ་ལགས། ད་ཨ་ནི་ཅིག་སྦེ་བཞག་སྦེ་སྨོ་ལགས། ད་ང་བཅས་ཀྱི་གོ་སྐབས་འདི་ལགས་ད་ལྟད་མོ་གཟིགས་མི་ཚུ་ལུ་ད་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་སར་གྱིས་འབད་རུང་སྨོ་ལགས། ད་གིས་ལགས་སོ་ལགས། ད་ང་ལྟད་མོ་གཟིགས་མི་ཚུ་ལུ་ཟེརཝ་ད་སྨོ་ལགས། ད་ག་ར་གིས་དྲི་མི་འདི་སྨོ་ལགས། ད་ཨ་ནི་སྦེ་མ་ཕུལ་བ་ཅིན་སྤྱིར་བཏང་ང་བཅས་སྨོ་ལགས། ད་འབྲུག་པའི་མི་སེར་ལུ་ཕན་མི་གི་དྲི་བ། སྤྱིར་བཏང་ང་བཅས་ར་གི་ན་གཞོན་ལུ་ཕན་མི་གི་དྲི་བ། སྤྱིར་བཏང་འབྲུག་རྒྱལ་ཁབ་ལུ་ཕན་མི་གི་དྲི་བ། ཨ་ནི་བཟུམ་མའི་གི་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ད་ང་ར་གིས་ནཱ་ལས་ལྷག་ཕུལ་གེ་ཟེར་ཞུ་ནི་ལགས། ད་ཨ་ཙི་ཙི་ཞུ་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་ང་ར་གིས་ཚར་གཅིག་ཁོང་གི་དྲི་བ་ཚུ་ག་དེ་སྦེ་ར་འདུག་ག་ཚར་གཅིག་བལྟ་གེ་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་བུའི་ཁ་ཐུག་ལས་ལགས་དྲི་བ་ག་ཅི་ར་བཀོད་ནི་ཡོད་རུང་ལགས། ད་ལྟོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ད་ལྟོ་འདི་ད་འདི་ད་འདི་ཟེར་དྲི་བ་ཡང་བཀོད་མི་གནམ་མེད་ས་མེད་དྲི་བ་འདི་ད་འདི་བཀོད་མི་ཡང་མིན་འདུག་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ལགས་ད་ཚར་གཅིག་ད་རུང་ཡང་ཚར་གཅིག་སྨོ་ལགས། ནཱ་གིས་ལགས་ད་ལྟོ་ཚུན་ཚོད་གློག་བརྙན་ག་དེ་ཅིག་རྩེད་ཡི་ཟེར་ཞུ་ནི་ལགས། གནམ་མེད་ས་མེད་ཀྱི་གློག་བརྙན་ད་གྱངས་ཁ་ར་མེད་པའི་གློག་བརྙན་ནི་ནཱ་གིས་རྩེད་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཨ་ནེམ་ཅིག་གློག་བརྙན་རྩེད་མི་གི་གྲལ་ཁ་ལས་ལགས་ནཱ་གིས་སྨོ་ལགས་དགའ་ཤོས་ཌའི་ལོག་ཅིག་ལགས་སྤྲོ་བ་ཆེ་ཏོག་ཏོ་ཅིག་གསུང་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། འོང་ལགས། དགོངསམ་མ་ཁྲེལ་ལགས། ཏེ་བརྒྱུད་འཕྲིན་ཅིག་འོང་སྟེ་ཨ་ནི་གིས་སྦེ་དེ་སྦེ་ཡར་སོ་ཡི་ཟེར་ཞུ་དོ་ལགས། ལགས་སོ། ལགས་སོ་ལགས། ད་ལྟོ་ དྲི་བ་བཀོད་མི་ད་འདི་དང་འདི་ཟེར་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྨོ་ལགས། ད་ལྟོ་དྲི་བ་བཀོད་མི་ལགས་སོ་གསན་ཚུགས་པ་ག་ལགས། འདུག་གསུངས་གསུངས། ལགས་སོ་ལགས། ཨ་ནི་འབདཝ་ད་ལུ་ད་ལྟོ་སྨོ་ལགས་ད་དྲི་བ་བཀོད་མི་ད་ལྟོ་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་སྨོ་ལགས། ད་ག་ར་སྤྲོ་བ་འབྱུང་ནི་གི་དོན་ལུ་སྨོ་ལགས། ད་ལྟོ་ཚེ་ཚེ་ནཱ་གིས་གློག་བརྙན་ལེ་ཤ་ཅིག་ར་རྩེད་གནང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གློག་བརྙན་རྩེད་མི་གི་གྲལ་ཁ་ལས་ལགས་ནཱ་གི་དགའ་ཤོས་ཅིག་ལགས། ད་ཌའི་ལོག་ཅིག་སྨོ་ལགས། ད་ར་ཡ་ཚར་ཅིག་ལགས། ནཱ་གི་དགའ་ཤོས་ཅིག་སྤྲོ་བ་ཆེ་ཏོག་ཏོ་ཅིག་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཨ་ནི་ཞུ་ཞུ་ཨིན་ལགས། ལགས་སོ། ད་ཌའི་ལོག་འདི་འབད་བ་ཅིན་ཏེ་ང་ར་གི་གློག་བརྙན་འགོ་དང་པ་བཀོད་ཁྱབ་འབད་མི་གི་གློག་བརྙན་ཏེ་གསེར་མཚོ་ཟེར་མི་འདི་ནང་ལས་ཞུ་གེ་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ད་ང་ར་དེ་ནང་ལུ་ལྟས་ངན་སྦེ་རྩིས་ཏེ་ཡོད་ཟེར་ཞུ་དོ། ད་དེ་ནང་ལུ་ཏེ་ད་ཌའི་ལོག་འདི་ག་ཅི་སྨོ་ཟེར་བ་ཅིན་ཨ་ནི་སྦེ་ཨིན་ལགས། དུག་ས་དྲག་དུག་ས་དྲག་གི་དུག་འདི་རེག་པའི་སྒང་ལས་མི་འདི་ཚུ་ཉམ་ཐག་ཅི་ཐག་ཅི་སྦེ་ཤི་ཡི་ཟེར་ཨ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་བཀའ་དྲིན་ཆེ་ལགས། ད་སྨོ་ལགས་ད་གཞན་མི་ཚུ་གིས་འདི་ད་མི་མཁྱེན་དོ་འོང་ལགས། ད་ང་ར་འདི་སྨོ་ལགས་ད་ལྟོ་ལགས་སྨོ་ལགས་གཅིག་ཁར་སྦེ་ཨ་ནི་འབདཝ་ད་ལུ་ལགས། ད་གློག་བརྙན་ནང་ལུ་ཕར་འདི་སྨོ་ལགས་གནམ་མེད་ས་མེད་འཇིགས་སྐྲག་སྦེ་འདྲོག་སི་སི་སྦེ་སྨོ་ལགས་ཨ་ནི་སྦེ་འགྱོཝ་མས་ལགས། ད་ཨིན་ཏེ་ར་འབད་ས་ཅིག་རུང་ད་ལྟོ་ང་བཅས་སྨོ་ལགས་ནཱ་ལགས་གཅིག་ཁར་འབད་བའི་སྒང་ལས་སྨོ་ལགས་ད་གནམ་མེད་ས་མེད་ལགས་ཨ་ནི་སྦེ་ད་ཉམ་ཆུང་སྨོ་ལགས་ཉམ་ཆུང་སྦེ་དེ་ལས་ད་ཆོས་ལུ་ཡང་གནམ་མེད་ས་མེད་དད་པ་ཡོད་ཨ་ནི་སྦེ་འགྱོ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ད་ད་ལྟོ་གི་འདི་སྨོ་ལགས་ད་ང་བཅས་ལྟདམོ་གཟིགས་མི་ཚུ་ལུ་ད་ང་རའི་ཁ་ཐུག་ལས་ལགས་ད་སློབ་དཔོན་གྱི་སྐོར་ལས་ཤེས་ཤེསཔ་ཐོམ་ཐོམ་ཅིག་ཞུ་དོ་ཟེར་ཞུ་ནི་ལགས། ཆོས་ལུ་ཡང་གནམ་མེད་ས་མེད་དད་པ་འདུག་ཟེར་ཞུ་ནི་ལགས། དེ་ལས་སྨོ་ལགས་ད་ཨ་ནི་སྦེ་གློག་བརྙན་ནང་འབད་བ་ཅིན་གནམ་མེད་ས་མེད་འདྲོག་སི་སི་འཇིགས་སྐྲག་ཅིག་འོང་ནི་སྨོ་ལགས། ད་ལྟོ་ར་དྲན་བྱ་ལུས་ས་ས་ད་ལྟོ་ར་བཟོ་ལུས་ས་ས་སྦེ་ཨ་ནི་སྦེ་ཧེ་མ་འདི་ང་ར་ཡང་ཨ་ནི་སྦེ་མནོ་སྟེ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ནཱ་སྨོ་ལགས་ད་དངོས་སུ་སྦེ་ད་ཨ་ནི་སྦེ་གདོང་ཁར་སྦེ་ཨ་ནི་ཕྱད་པའི་སྒང་ལས་གནམ་མེད་ས་མེད་ཉམ་ཆུང་སྨོ་ལགས། ད་ང་བཅས་ཨ་ལུ་འབད་རུང་ང་བཅས་ཆུང་འབད་རུང་ཆ་རོགས་བཟུམ་སྦེ་ལགས་རྒྱབ་སྐྱོར་གནང་ཨ་ནི་སྦེ་འདུག་ཟེར་ཞུ་ནི་ལགས། ཆོས་ལུ་ཡང་གནམ་མེད་ས་མེད་དད་པ་འདུག་ཨ་ནི་སྦེ་ཨིན་པས་ཟེར་ཞུ་དོ་ལགས། ད་ནཱ་བུའི་ཁ་ཐུག་ལས་འབད་རུང་ད་ཝའི་མི་ཨ་ནི་འདི་འདྲོག་སི་སི་ཨིན་ཟེར་མི་འདི་ཚུ་ལུ་ལགས་ད་ངེའི་ཁ་ཐུག་ལས་ང་ར་གིས་ཤེས་ཤེསཔ་ཐོམ་ཐོམ་ཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནཱ་དྲི་བ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ཤ་ར་ར་དྲི་བ་ལྷག་ཕུལ་དགོ་པས་ཟེར་ཞུ་ནི་ལགས་སྨོ་ལགས། ད་ལྟོ་ཚུན་ཚོད་སྨོ་ལགས་ནཱ་གི་གློག་བརྙན་རྩེད་མི་གི་གྲལ་ཁ་ལས་སྨོ་ལགས་ད་གློག་བརྙན་ག་དགའ་ཡི་ཟེར་འོང་མས་ལགས་ནཱ་གི་ལགས། ལགས་སོ། ད་ནཱ་གི་དགའ་ཤོས་ལགས། ང་ར་གི་གློག་བརྙན་རྩེད་མི་གི་ནང་འཁོད་འདི་ནང་ལུ་ཏེ་དགའ་ཤོས་འདི་ར་ག་དེ་སྦེ་ཨིན་ཟེར་བ་ཅིན་ལགས། དེ་ནང་ལུ་ཏེ་ད་རང་གིས་བཟོ་མི་འདི་ཏེ་རང་བསྟོད་རྐྱབ་བཟུམ་སྦེ་ཚོརཝ་མས་ཟེར་ཞུ་དོ་ལགས། དེ་སྦེ་མེན་ཟེར་ཞུ་དོ། ཏེ་ང་ར་གི་མཇུག་ན་ཧིང་བཟོ་བཟོཝ་ཅིག་ཡོད་ལགས། ངེའི་ཨ་རྒས་ཟེར་མི་འདི་ལགས། ཨ་ནི་ངེའི་ཨ་རྒས་འདི་ནང་ལུ་ཏེ་ང་བཅས་ར་ད་མཚམས་དང་ཨ་རྒས་ཀྱི་བར་ན་གི་འདུ་ཤེས་ལགས། ད་རེས་ནངས་པ་ང་བཅས་ར་ཨ་རྒས་ཟེར་ག་ལས་ག་ཅི་ར་འབད་རུང་ད་རང་གི་ཨ་ལུ་འདི་ཚུ་གིས་རང་ལུ་ཨ་རྒས་ཟེར་ག་ལས་ཨ་རྒས་ཀྱི་བརྩེ་གདུང་འདི་ག་བཟུམ་ཅིག་ཡོདཔ་ཨིན་ན། ཨ་རྒས་ཀྱིས་མར་ཨ་ལུ་འདི་ཚུ་ལུ་བྱམས་སྐྱོང་ག་དེ་སྦེ་འབད་ཨིན་ན། ཨ་ནི་སྐོར་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ཨ་ནི་ནང་ལུ་ང་ར་གིས་ཏེ་ད་འཁྲུལ་སི་སི་སྦེ་ཏེ་ཨ་ནི་སྦེ་ཏེ་སོང་ནི་འདི་གིས་ལགས། ཏེ་ང་ར་གིས་རེ་བ་དེ་སྦེ་བསྐྱེད་མ་ཚུགས་ཟེར་ཞུ་ནི་སྦེ་ཨིན། ཏེ་ཨིན་འདི་གིས་འབད་རུང་ཏེ་ད་ང་ར་གིས་ཏེ་ད་རྒྱན་འདི་གིས་སྦེ་ཏེ་ཞུན་དག་སྦེ་ཏེ་ད་ལུ་ཏེ་ད་རྒྱབ་རྟེན་སྙན་ཆ་ཅིག་བཙུགས་སྦེ་འབད་ག་ལས་ཏེ་ཨ་ཙི་ཙི་ཏེ་འཁྲུལ་ལྷང་ལྷང་སྦེ་ཏེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་ར་གིས་ཏེ་ཨ་ནི་ཅིག་ཨ་ཙི་བེམ་སོ་ཅིག་ཏེ་གོ་བ་བརྡ་སྤྲོད་ཅིག་མི་མང་ལུ་སྤེལ་ཚུགས་པས་ཟེར་མནོ་སྟེ་གིས་སྦེ་ལགས། ད་མཚམས་དང་ཨ་རྒས་ཀྱི་བར་ན་གི་འདུ་ཤེས་འདི་ག་དེ་སྦེ་ཡོདཔ་ཨིན་ན། དེ་ལས་གཅིག་འདི་ང་བཅས་ར་ད་རེས་ནངས་པ་དཀའ་ངལ་མང་ཤོས་ཅིག་ར་ཨ་ནི་འདུག་པ་ལགས། ཧེ་མ་ཨ་ལུ་འཐུ་སྟེ་གིས་སྦེ་གསོ་བས་ལགས། ཏེ་ཨ་ལུ་འཐུ་གསོ་སྦེ་འབད་བའི་དུས་ཚོད་དེ་ནང་ལུ་ཧེ་མ་རང་ལུ་ཨ་ལུ་མེད། ཨ་ལུ་འཐུ་གསོ། ཏེ་གསོ་ཚར་བའི་མཐའ་མ་ལུ་ཏེ་བར་ན་ཁོ་ལས་རང་ལས་དོ་རུང་བུ་གཞི་ཐོན་མི་ག་ལས་ཨ་ཕི་གསོ་མི་འདི་ཨ་ཙི་རྒྱབ་བཅུག་སུ་བཅུག་སུ་སྦེ་ལགས། ཏེ་དེ་ལུ་ཆ་བཞག་ཡང་ཉུང་སུ་ཉུང་སུ་སྦེ་འགྱོ་སྦེ་ཨ་ནི་འབད་མི་ཏེ་ལེ་ཤ་ཅིག་ར་ཏེ་ང་ར་གིས་མཐོང་ཡང་མཐོང་ཅི་གོ་ཡང་གོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ཕི་གི་གནས་སྟངས་ཏེ་གོ་བ་བརྡ་སྤྲོད་ཅིག་མི་མང་ལུ་ཕུལ་ཚུགས་ནི་འདྲས་ཟེར་མནོ་སྟེ་གིས་སྦེ་ཏེ་ཨ་ནི་ཏེ་ང་གིས་འབད་ཡི་ཟེར་ཞུ་ནི་ལགས། ཏེ་ང་གིས་ངེའི་ཁ་ཐུག་ལས་ཏེ་ཨ་ནི་གློག་བརྙན་འདི་ཨ་ནི་བཟོ་ཡི་ཟེར་ཞུ་དོ་ལགས། ཏེ་ད་ཇི་ར་སྦེ་ལགས་སོ། ཇི་ར་སྦེ་གནམ་མེད་ས་མེད་ཏེ་ངེས་མེད་ཏེ་གོ་མི་ག་ཅི་ཨིན་ན་ཏེ་ཨིན་ཟེར་བ་ཅིན་ང་གིས་ཤ་ཚ་ཧིང་ཚ་ཏེ་ང་བཅས་ར་མེ་རམ་ཏེ་བདེ་ཆེན་དཔལམོ་གིས་བཟོ་སྐྲུན་འབདཝ་ཨིན། ཌའི་རེག་ཊར་འདི་འབད་བ་ཅིན་ཏེ་དྲག་ཤོས་བློ་བཟང་། ཨ་ནི་ནང་ལུ་ཏེ་ ཞི་དྲག་གི་མཐོང་སྣང་འདི་དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་ཌའི་ལོག་ཟེར་སླབ་མས་པ་ལགས། བློ་ཚིག་ཞི་དྲག་སྦེ་ལགས། ཨ་ནི་གློག་བརྙན་འདི་ནང་ཡོད་ཟེར་ཞུ་དོ་ལགས། ལགས། ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་རུང་ཡང་འཕྲོ་མཐུད་ཀྱི་དྲི་བ་འདི་ནང་ལུ་ལགས་ཨ་ནི་སྦེ་འདུག་ལགས། གལ་སྲིད་ག་དེ་ཅིག་སྦེ་ད་ན་གཞོན་སྨོ་ལགས་ལྕོགས་གྲུབ་འདུག་ལགས། དེ་འབདཝ་ད་ལུ་རྒྱུ་དཔེ་ཤ་མིན་འདུག་ལགས། ད་རྒྱབ་ཐག་ཡང་སྒྲིང་སྒྲིང་མིན་འདུག་ལགས། ལྕོགས་གྲུབ་འདུག། ད་ཨ་ནི་ཨ་ལུ་འདི་སྨོ་ལགས་ད་གློག་བརྙན་ཚོགས་པ་ནང་ལུ་གཟིགས་དགོ་མནོ་བ་ཅིན་ལགས་ནཱ་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཕུལ་ཚུགས་ཟེར་བའི་གི་དྲི་བ་ཨིན་པས་ལགས། ལགས་སོ། ད་དེ་འདི་དྲང་སྟེ་ར་ཞུ་དགོ་ལགས། ད་རང་ལུ་ལྕོགས་གྲུབ་ཅིག་ཡོད་སྦེ་འབད་བ་ཅིན་ཏེ་ལྕོགས་གྲུབ་སྟོན་སའི་གི་ས་གོ་འདི་ཏེ་དེ་ནང་ཨིན་ཟེར་ཞུ་དོ་ལགས། ད་ལྕོགས་གྲུབ་ཡོདཔ་ཙམ་ཅིག་གིས་མི་བཏུབ་པས་ལགས། ད་དེ་ནང་ལུ་ཏེ་ད་རང་གི་ཕི་ནང་ལུ་གོ་སྐབས་ལེན་ནི་གི་དེ་ཁར་ལུ་ཡང་ཏེ་ད་ཏི་ཏི་དྲང་སྟེ་ར་ཞུ་དགོ། ཧེ་མ་དང་ད་རིས་འབདཝ་ད་ཏི་ཏི་ལཱ་ཁག་ཅིག་འདུག་ལགས། ཏེ་ད་ཧེ་མ་འབད་བ་ཅིན་ཏེ་ང་བཅས་ར་ཡོདཔ་ཅིག་ཧ་ལམ་གྱི་ཏེ་ད་དེ་ནང་ལུ་ཐོབ་ཚུགས་པས་ཟེར་ཞུ་དེ་ལགས། ད་རྒྱལ་ཁབ་ཡར་རྒྱས་དང་འཁྲིལ་སྦེ་འབད་བའི་སྒང་ལས་ཏེ་ཕི་ནང་ལུ་ཡང་ཏེ་ད་ལྕོགས་གྲུབ་ག་ཅི་གི་ཐད་ཁར་ལུ་ཡོདཔ་ཨིན་ན། ད་ཞབས་ཁྲ་འཐེན་ནི་གི་ཐད་ཁར་ལུ་ཡོདཔ་འབད་བ་ཅིན་ད་རེས་ནངས་པ་ང་བཅས་ར་གསུང་སྐད་ཀྱི་འགྲན་བསྡུར་མ་ཧེ་ཛེབ་ཅིག་གནང་སྟེ། ད་ཨ་ནི་ནང་ལུ་བཅའ་མར་གཏོགས་ཏེ་གི་འབད་རུང་ཏེ་ཕི་ནང་ལས་སྦེ་ཏེ་ལམ་བཟང་སུ་སྦེ་ཟེར་ཞུ་དོ་ལགས། ད་དེ་ལས་ད་གློག་བརྙན་འདི་ཐད་ཁར་ལྷོད་འབདཝ་ད་འདི་ཏེ་གོ་སྐབས་འདི་ཏེ་ཐོབ་ནི་འདི་ཐོབ་ལགས། དེ་འབདཝ་ད་གོ་སྐབས་ཐོབ་ད་ཨ་ཏེ་ཐོབ་ཚད་ཀྱི་ས་གོ་དེ་ནང་ལུ་ལྷོད་ཚུགས་ཚུགས་ཨ་ཏི་ཏི་ཏེ་ང་བཅས་ཀྱིས་ཏེ་མང་ཤོས་ཅིག་ཁར་ཏེ་ལྕོགས་གྲུབ་ཅིག་ཅིག་ལུ་ག་ལུ་ལྕོགས་གྲུབ་ཡོདཔ་རང་གིས་མི་ཤེས་པས་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཏེ་ཕི་ནང་ལུ་ད་ཨོ་ཌི་ཤཱན་ལོ་ཏེ་ཨ་ནི་བཙག་འཐུ་གི་དེམ་ཅིག་ཡོད་པའི་འབད་བ་ཅིན་ད་ཕི་ནང་ལས་ང་བཅས་ཀྱིས་དེམ་འབད་ཚུགས་པས་ལགས། ད་གོ་སྐབས་འདི་ཅིག་འདི་ད་རང་གི་ལྟོ་འདི་བསོད་ནམས་ཁར་ར་རག་ལས་དགོ་པས་ཟེར་ཞུ་དོ་ལགས། ཐོབ་ནི་འདི་ཐོབ་ར་ཐོབ་ལགས། དུས་ཚོད་ཅིག་གི་ཁྱད་པར་ར་ཨིན། གཅིག་གིས་གཅིག་ལུ་དེམ་སྦེ་ཡ་ཁོ་ལུ་ལྕོགས་གྲུབ་ཡོད་སྨ་རེ་ཁོ་ཨ་ནི་སྦེ་ཨིན་ཟེར་སླབ་ཐོན་སོང་པ་ཅིན་གོ་སྐབས་འགོ་དང་པ་གི་འདི་བཙོག་ཡི་ལགས། ང་བཅས་ཀྱིས་ཨ་ནི་འགོ་དང་པ་འདི་ནང་ལུ་ཏེ་ལྕོགས་གྲུབ་འདི་སྟོན་ཚུགསཔ་འདྲཝ་ཅིག་འབད་བ་ཅིན་དཔེ་མ་ཤེས་པ་ཅིན་མིས་ཊར་བྷེ་ལེཀ་ཁྱོད་ར་བཟུམ་སྦེ་ར་ལགས། ཁྱོད་ར་ཡང་ཏེ་ད་ཨ་ནི་ཏེ་ཧེ་མ་འདི་ག་དེ་སྦེ་ཞུ་ཡི་ག་ཏེ་ང་ཞུ་ནི་མེད་ལགས། ཏེ་གསུང་སྐད་འགྲན་བསྡུར་ཅིག་ནང་ལུ་ནཱ་གིས་བཅའ་མར་གཏོགས། ནཱ་གིས་དགོད་བྲ་མ་བཏུབ་བཏུབ་སྦེ་གསུངས། ད་ཨ་ནི་སྦེ་ཞིནམ་ལས་ནཱ་ཡང་ཐེངས་མ་ཅིག་ནང་ར་ཨ་ནི་སྦེ་ཏེ་ཡོངས་གྲགས་ཐོན་ཡི་ཟེར་ཞུ་དོ། ཨ་ནི་བཟུམ་སྦེ་ཏེ་ས་གོ་འདི་ཐོབ་ཚུགས་ཚུགས་ཨ་ཙི་ཙི་ལས་སྦེ་ཁྱོད་ར་ལཱ་ཁག་བཏང་བཏངམ་འོང་བཏང་ཡི་གོ་ཤིག་ལགས། བཏང་ལགས། གནམ་མེད་ས་མེད་ར་ལཱ་ཁག་བཏང་ཡི་ལགས། ཨ་ནི་བཟུམ་སྦེ་ལགས། ལཱ་ཁག་བཏང་སྦེ་ཨ་ནཱ་འོང་མི་འདི་ལུ་ཏེ་འདི་ལུ་ལམ་ལེགས་ཤོམ་སྦེ་བཟང་སུ་ཟེར་ཞུ་ནི་ལགས། ཏེ་ད་མང་ཤོས་ཅིག་ར་ད་ང་ལུ་མང་ཤོས་ཅིག་ར་བརྒྱུད་འཕྲིན་གྱི་ཐོག་ལས་ཏེ་ཡང་ཕེསི་བུཀ་ནང་ལུ་ཡང་མེ་སེན་ཇར་ལུ་ཏེ་ང་སྤྲོ་བ་ཡོད་རྩེད་ནི་གི་སྤྲོ་བ་ཡོད་ཟེར་མང་ཤོས་ར་དེ་སྦེ་འོངམ་མས་ལགས། དེ་སྦེ་འབདཝ་ད་འདི་ཚུ་ག་ར་ན་གཞོན་འདི་ཚུ་མས་ལགས། ཕྱོགས་མཐར་མ་འཁྱོལ་མི་ཙང་ཙང་ཨིན་མས་ལགས། ཨ་ནི་འབདཝ་ད་ང་རང་གི་ཁ་ཐུག་ལས་གསོལ་འདེབས་ཨིན། ཏེ་དང་པ་ར་རང་གི་དཔེ་ཆ་འདི་ལུ་གཙོ་བོ་ཅིག་སྟོན་གནང་ཟེར་ཞུ་ནི་སྦེ་ཨིན་ལགས། རང་གི་ཡོན་ཏན་འདི་མཐར་འཁྱོལ་ག་ར་འབད་ཚར་བའི་གི་ཤུལ་ལུ་ཏེ་ཨ་ནི་བཟུམ་ནང་ལུ་ཏེ་གོ་སྐབས་ལེན་པ་ཅིན་ཏེ་ལེགས་ཤོམ་སྦེ་འགྱོ་བཏུབ་རུང་བཏུབ་པས། ལེགས་ཤོམ་སྦེ་འགྱོ་མ་བཏུབ་རུང་བཏུབ། ལཱ་སོ་སོ་ནང་སྦེ་ཡོན་ཏན་ཅིག་ཡོད་ཞིནམ་ལས་ཏེ་རང་ག་ཅི་ར་འབད་རུང་ལམ་བཟང་སུ་སྦེ་ཟེར་ཞུ་ནི་ལགས། ཏེ་ད་མང་ཤོས་ཅིག་ར་ཏེ་གློག་བརྙན་ཟེར་ག་ལས་ཏེ་གློག་བརྙན་ནང་འཛུལ་ག་ལས་ཏེ་ད་གནམ་མེད་ས་མེད་དེམ་འབད་དོ་ཡོདཔ་བཟུམ་སྦེ་ཚོརཝ་མས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་དོ་ལགས། དང་པ་ར་རང་གི་ཆོས་ཡོན་ཏན་འདི་ལེགས་ཤོམ་སྦེ་མཐར་འཁྱོལ་གནང་ཟེར་ཞུ་དོ། ཨ་ནཱ་ལས་འབད་ཞིནམ་ལས་ཏེ་རང་གི་ལམ་དང་འཁྲིལ་ཏེ་གི་སྦེ་གོ་སྐབས་དང་འཁྲིལ་ཏེ་གི་སྦེ་ཏེ་རང་གི་བསོད་བདེ་བསོད་ནམས་དང་འཁྲིལ་ཏེ་གི་སྦེ་ཏེ་ལས་ཀྱི་ར་ཡང་གློག་བརྙན་ནང་ཡང་གཞུང་གཡོགཔ་ནང་ཡང་ག་ཅི་ནང་འབད་རུང་ཡང་ད་ཚོང་གི་ལཱ་ནང་འབད་རུང་ཏེ་གོ་སྐབས་སྦོམ་སྦེ་ར་ཏེ་བཞེས་ཚུགས་ཟེར་ཞུ་ནི་ལགས། གཙོ་བོ་ར་ཆོས་ཡོན་ཏན་འདི་ཨིན་ཟེར་ཞུ་དོ་ལགས། ཆོས་ཡོན་ཏན་འདི་ཏེ་མཐར་འཁྱོལ་ར་འཁྱོལ་དགོ་ཟེར་ཞུ་དོ་ལགས། ང་བཅས་ར་གཏམ་དཔེ་གཏམ་ཡང་སླབ་སྲོལ་འདུག་ལགས། ལྟོས་ས་བརྒྱ་ལས་ཡོན་ཏན་སྣ་གཅིག་དགའ་ཟེར་མི་འདི་ཨ་ནི་གཙོ་བོ་བཏོན་དགོ་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་མཇུག་ཅིག་སྨོ་ལགས། གསུངས་ཤིག་ལགས། བློ་ག་དེ་སྦེ་དར་ཁྱབ་འགྱོ་དོ་འདུག་ཟེར་འདྲཝ་ཅིག་འབད་བ་ཅིན་ལགས། ག་དེམ་ཅིག་སྦེ་ང་གློག་བརྙན་ནང་རྩེད་དགོཔ་འདྲཝ་ཅིག་འབད་བ་ཅིན་ཡང་ངེའི་ཨ་པ་ཌའི་རེག་ཊར་ར་འབད་དགོ་པས་ཟེར་མས་ལགས། ཡང་ངེའི་ཨ་པ་པྲོ་ཌིའུ་སར་ར་འབད་དགོ་པས་ཟེར་བའི་ལོ་རྒྱུས་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ཡང་ངེའི་ཨ་པ་ད་ཨའི་ལུ་ལགས་ཏི་རུ་གནམ་མེད་ས་མེད་དགོ་པས་ཟེར་བའི་གི་ལོ་རྒྱུས་ ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ནཱ་གིས་ཨ་ནི་སྐོར་ལས་གསུང་ནི་ཅིག་ཡོད་ག་ལགས། ལགས་སོ། བཀའ་དྲིན་ཆེ་བཀའ་དྲིན་ཆེ། ཨ་ནི་བཟུམ་སྦེ་དྲི་བ་བཀོད་མི་ང་ལུ་ཡང་ལེ་ཤ་ཅིག་ར་ཐོན་ཡི་ལགས། འདི་མི་བདེན་ཟེར་ཞུ་ནི་ལགས། ད་གཅིག་འདི་ད་ཕར་སྦྱིན་བདག་འདི་གིས་མ་ཧེ་བཟོ་བའི་གི་དེ་ནང་གློག་བརྙན་ནང་ལུ་མ་དངུལ་བཏང་དགོ་པས་ལགས། མ་དངུལ་འབོར་ཆེ་ཏོག་ཏོ་སྦེ་བཏང་དགོ་པས་ལགས། ལགས། མ་དངུལ་ད་འབུམ་གཅིག་དང་གཉིས་མེན་མས་ལགས། འབུམ་ཁལ་ལྷག་སྦེ་བཏང་དགོ་པའི་གི་ཏེ་ཨ་ནི་ཏེ་ལས་འགུལ་མས་ལགས། ཨ་ནི་འདི་གློག་བརྙན་འདི་ལགས། ད་ཨ་ནི་སྦེ་འབདཝ་ད་ཏེ་ཕི་ནང་ལུ་ད་རང་གི་བློ་གཏད་ཚུགས་པའི་གི་མི་ཝའི་ད་ང་ཨ་ནཱ་ལུ་ད་ཀཱསཊ་འདི་ཨ་ནི་བཙུགས། ཏེ་ད་འཁྲབ་སྟོནམ་ཨ་ནི་བཙུགས། འཁྲབ་སྟོནམ་མོ་ཨ་ནི་བཙུགས། ཨ་ནི་སྦེ་འབད་བ་ཅིན་འདི་ཏེ་ཡུལ་གྱི་ཏེ་རང་རང་སོའི་ཨ་ནི་འོང་མས་ལགས། ཏེ་ག་ར་ང་ལུ་ཏི་རུ་ཡོད་ཟེར་ཞིནམ་ལས་ཏེ་ཡང་ང་ར་སྟོན་ནི་ཟེར་འབད་ད་པ་ཅིན་ཏེ་ཤུལ་ལས་ཨ་མི་གློག་བརྙན་ཁང་འདི་ནང་ལྷོདཔ་ད་ག་དེམ་ཅིག་སྦེ་འགྱོ་མ་བཏུབ་པ་ཅིན་ཏེ་ཧེ་མ་བཟོ་ཡི་གི་ནམ་དུས་ནང་ལུ་ཏེ་ག་དེ་སྦེ་བཟོ་དོ་མས། འགྱོ་མ་བཏུབ་པའི་སྒང་ལས་ཏེ་ཁ་བཏང་ས་འདི་ག་ལུ་ཡང་མེད་ཟེར་ཞུ་ནི་ལགས། ཨ་ཕི་བཀོད་ཁྱབ་དོ་ཤལ་འདི་ལུ་ར་ཁ་བཏང་འོང་ཟེར་ལགས། ཁོ་གིས་ཞུམ་སྦེ་བཟོ་མ་བཏུབ་ཟེར། ཁོ་གིས་ཨ་ནི་སྦེ་བཟོ་ཡི་ཟེར། ཨ་ནི་སྦེ་ཤུལ་ལས་ཉེན་ཁ་ཨ་ནི་བཟུམ་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་ང་ར་གི་ནང་ལྷོདཔ་ད་ཡང་ཏེ་དེ་སྦེ་ར་ཨིན་ཟེར་ཞུ་དོ་ལགས། ཏེ་ད་ང་ར་གིས་ང་ར་ལུ་བུ་འདི་ལུ་བསྟོད་པ་ཡང་རྐྱབ་ད་པ་ལས་ར་མེད་ཟེར་ལགས། ཁོ་ལུ་ཡང་ལྕོགས་གྲུབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་ལུ་ཡང་ཁོ་ལུ་གོ་སྐབས་བྱིན་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ག་ར་འབད་རུང་ཨ་ནི་སྦེ་ར་ཨིན་ལགས། ཏེ་གོ་སྐབས་འདི་ར་རག་ལས་དགོ་པས་ཟེར་ཞུ་ནི་ལགས། དེ་ནང་ལུ་རང་བཙན་ནི་ཨིན་ཟེར་ད་ལྕོགས་གྲུབ་སྟོན་སའི་གི་ས་གོ་འདི་ནང་ལུ་ལྕོགས་གྲུབ་འདི་ཨོ་ཏོག་ཏོ་སྦེ་སྟོན་འགོ་ཐོག་དང་པ་ལགས། ནཱ་མིས་ཊར་བེ་ལེཀ་ཁྱོད་ར་བཟུམ་སྦེ་ར་ལགས། འཛུལ་བའི་གི་ཉིནམ་འདི་ནང་ལས་དེ་ནང་ལུ་རང་གི་མིང་གཏམ་ཅིག་བཞག་དཔ་འདྲཝ་ཅིག་འབད་བ་ཅིན་དེ་གི་ཤུལ་ལས་ར་ཝའི་ཤུལ་ལས་འབད་རུང་ཨ་ནི་ཤུལ་མའི་གི་གློག་བརྙན་འདི་དང་ཨ་ནི་བཟུམ་མའི་གི་རོལ་ཅིག་འདུག་པ། ཨ་ནི་མིས་ཊར་བེ་ལེཀ་ལུ་ཕོག་ནི་མས། ཁོ་དགོ་པས་ཟེར་ལགས། དེ་འབད་བ་ཅིན་ད་འཁྲབ་རྩེདཔ་འབད་རུང་འཁྲབ་རྩེདཔ་ཕོ་འདི་ཨ་ཕི་མས། ཝའི་ཁོ་གིས་ཨ་ནི་སྦེ་སྟོན་ཡི་མས་རོགས། ཁོ་ཨ་ཕི་ནང་ལུ་ཨ་ནི་ཕོག་ཟེར། ཨ་ནི་སྦེ་འབད་ཞིནམ་ལས་དེ་ལས་གཅིག་གིས་གཅིག་ལུ་སླབ། དེ་ལས་གཅིག་གིས་གཅིག་གིས་སྦེ་ཏེ་རང་ཡར་འཐེན་ཏེ་གིས་སྦེ་ད་ཡི་ཟེར་ཞུ་ནི་ལགས། ཨིན་ཅི་མིན་ཅི་ང་བཅས་ཀྱི་ད་ཕི་ནང་ལུ་ཌའི་རེག་ཊར་ང་ཨིན། ངེ་གི་བུ་འདི་ར་བཙུགས་དགོ། པྲོ་ཌིའུ་སར་ང་ཨིན། ངེ་གི་བུམོ་འདི་ར་བཙུགས་དགོ་ཟེརཝ་འདི་ད་པུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ཏེ་ནཱ་བུ་གིས་ཏེ་ད་ག་དེ་སྦེ་ཐུགས་བསམ་བཞེས་པས་ན་མ་ཤེས། ཏེ་འདི་ད་པུ་ལས་ར་མི་བདེན་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ་ལགས། བཀའ་དྲིན་ཆེ། ལགས་སོ་ལགས། ད་ཨ་ནི་ལྟདམོ་གཟིགས་མི་ཚུ་ལུ་ཨིན་ཟེར་ཞུ་ནི་ལགས། ད་ལྟ་མ་སྨོ་ལགས། ད་ནཱ་ང་བཅས་སློབ་དཔོན་ཀ་ཟི་གིས་མཇུག་ཅིག་གསུང་གནང་ཚརཝ་ཅིག་ལགས། དེ་ལས་ང་བཅས་སྨོ་ལགས། ད་རིས་ལྟདམོ་གཟིགས་མི་ཁོང་བཞི་ལྔ་དེ་ཅིག་ལུ་ལགས་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས་སྨོ་ལགས། ཨ་ནི་སྦེ་ལའིབ་ནང་ལུ་ཇོའིན་འབད་དེ་སྨོ་ལགས། ཡང་སྐད་འཐེན་ནི་ཡང་དགོད་བྲ་འགྱོ་ནི་སྨོ་ལགས། ག་ཅི་ར་འབད་རུང་རང་གི་ལྕོགས་གྲུབ་སྟོན་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ད་ལྟདམོ་གཟིགས་མི་ཚུ་ཡང་ལགས་ག་ཏེ་མཇལ་མ་ཚུགས་པར་སྨོ་ལགས། ད་ཧེང་སྐལ་ར་ཤེར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་སྨོ་ལགས། ད་ཨ་ནི་ལས་རིམ་འདི་ལགས། ད་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་མཇུག་བསྡུ་ཅི། དེ་ལས་ང་བཅས་ལྟདམོ་གཟིགས་མི་ཚུ་དང་གཅིག་ཁར་ལུ་ད་ཨ་ནི་སྦེ་ལའིབ་ཀ་ནེཀ་འབད་སྦེ་ལགས། ད་ལྕོགས་གྲུབ་སྟོན་ནི་གི་གོ་སྐབས་ཅིག་ཡང་ད་རིས་ཕུལ་དོ་ཟེར་ཞུ་ནི་ལགས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཡུན་གནམ་མེད་ས་མེད་རིངམོ་སོ་ཡི་ཟེར་ཞུ་ནི་ལགས། ད་སློབ་དཔོན་ཀ་ཟི་ད་གནམ་མེད་ས་མེད་ད་ཐུགས་དགོངས་མ་ཁྲེལ་འོང་མནོ་བའི་རེ་བ་སྦོམ་རེ་བསྐྱེད་དོ་ཟེར་ཞུ་ནི་ལགས། ད་ང་ར་ནཱ་ལས་ཕར་སྨོ་ལགས། ད་ཞུ་མ་ཤེས་ཏེ་ར་འབད་རུང་ལགས། ད་ང་ར་ནཱ་ལས་ཕར་ཞུ་མ་ཤེས་ར་འབད་རུང་ད་ཕར་ལས་ལེགས་ཤོམ་སྦེ་གསུང་གནང་མི་འདི་ལུ་ང་རའི་ཁ་ཐུག་ལས་ཡར་ལས་ཨིན་དམ་ཀི་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་གི་ཁ་ཐུག་ལས་སྨོ་ལགས། ད་ད་ལྟོ་ལོག་ཌའུན་ནང་ལུ་བཞུགས་མི་ཚུ་ལུ་ལགས། ད་གསུང་ནི་ཅིག་ཡོད་ག་ལགས། ལགས་སོ། བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ནད་ཡམས་འགོ་དང་པ་ཐོན་མི་ག་ཡང་ཏེ་ལོག་ཌའུན། ཏེ་ང་བཅས་ར་རྫོང་ཁག་ཁལ་གཅིག་ག་ར་ལོག་ཌའུན་ནང་རྐྱབ་ཅི་ཟེར་ཞུ་ནི་ལགས། ད་ད་རེས་ཀྱི་འདི་ཏེ་གཉིས་པ་ཨིན་མས་ཟེར་ཞུ་དོ། ད་གཉིས་པམ་འདི་ནང་ལུ་ཡང་ཏེ་ག་ར་ད་ནད་གཞི་འདི་དར་ཁྱབ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གཞུང་ཞབས་དེ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་རྟག་ར་གསུམ་གསུམ་ས་ར་ཨིན་པས་ཟེར་ཞུ་ནི་ལགས། ཏེ་ནད་ཡམས་འདི་ཏེ་མི་གཅིག་གིས་རྒྱལ་ཁབ་ནང་ལུ་དར་ཁྱབ་བཏང་མི་གི་ཉེན་ཁ་ཡོད་ཟེར། ཏེ་ད་རིས་ང་ར་གི་ཁ་ཐུག་ལས་འབད་རུང་ཨ་ནི་མི་གཅིག་འདི་གིས་ཏེ་ད་ལྟོ་ཡང་ག་དེ་སྦེ་ལྷོད་ཅི་ག་ཏེ་སླབ་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ད་ཐིམ་ཕུག་ལུ་ཏེ་ལོག་ཌའུན་རྐྱབ་སྟེ་ནད་གཞི་ཡོད་མི་མ་ཧེ་ཟིབ་ཅིག་བདའ་ཟུན། ད་ད་རིས་ལས་ཏེ་ང་བཅས་ར་རྫོང་ཁག་ཁལ་གཅིག་ནང་ལུ་ཡང་ཏེ་ད་ཨ་ནི་ཛོ་ནིང་སིསི་ཊེམ་ཟེར་བཟོ་སྟེ་འདུག་པ་ལགས། ད་ཨ་ནི་བཟུམ་སྦེ་ཏེ་འབད་དགོ་པའི་གི་ཏེ་ཁ་ད་རུང་བློན་ཆེན་གྱིས་ལའིབ་ནང་སྦེ་དེ་སྦེ་ཏེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ང་བཅས་ར་མི་སེར་ཚུ་ལུ་རག་ལས་ཟེར་ཞུ་ནི་ལགས། ད་ནི་ཁ་ཙ་དེ་ལགས་བློན་ཆེན་གྱིས་གསུངས་གསུངས་ས་ར་ཨིན་མས། ག་ཏེ་བྱོན་ཏེ་གིས་འབད་རུང་ཕྱག་བསིལ་ནི་དང་དེ་ལས་དེ་དང་གཅིག་ཁར་ལུ་ཁ་རས་འདི་ལགས། ཨ་ནི་ཁ་རས་སྤུབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་དེ་ཚེ་ད་ནད་ཡམས་ཐོབ་མི་བུམོ་འདི་གིས་ཏེ་མང་ཤོས་ཅིག་ནང་ལུ་ར་ད་ཨ་ནི་ཁ་རས་སྤུབ་སྦེ་སྦེ་དེ་ལས་ཨ་ནི་ང་བཅས་ར་འབྲུག་ཨེཔ་འདི་ལགས། འབྲུག་ཊེསི་འདི། ཨ་ནི་འབྲུག་ཊེསི་འདི་ལག་ལེན་འཐབ་ཞིནམ་ལས་ཏེ་ག་ཏེ་བྱོན་ཡི་ག་ག་ཅི་འབད་ཡི་ག་ག་ར་དེ་ཤུལ་ལས་བདའ་ཟུན་ནི་འདི་གིས་ཏེ་ཤུལ་ལས་ང་བཅས་ར་ད་ཁོང་གིས་ཏེ་ད་བརྟག་དཔྱད་འབདཝ་ད་ག་ཏེ་ག་ཏེ་འགྱོ་ཡི་ག་ག་ཅི་འབད་ཡི་ག་ག་ཏེ་སྡོད་ཡི་ག་ག་ར་ཏེ་དེ་ཤུལ་ལས་བདའ་ཟུན་ནི་འདི་གིས་ལགས། ཨ་ནི་སྦེ་བདའ་ཟུན་པ་ཅིན་དེ་ཤུལ་ལས་ར་ཏེ་ང་བཅས་ནད་གཞི་ཡོད་མི་ཚུ་བདའ་ཟུན་ཤེས་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་མ་པ་འདི་ཏེ་ལོག་ཌའུན་ཟེར་ག་ལས་དགའ་ནི་འདི་ག་ཡང་མི་དགའ་ལགས། ཏེ་ཕར་འགྱོ་ནི་མེད་ཕྱི་ཁར་ཐོན་ནི་མེད་འབདཝ་ད་ཨིན་དེ་གིས་འབད་རུང་ཏེ་ད་ནད་གཞི་འདི་ལས་ཏེ་བཀག་ནི་གི་དོན་ལུ་རང་ལུ་མ་ཐོབ་ནི་གི་དོན་ལུ་རང་ནང་ཡོད་དེ་གིས་སྦེ་ཕྱི་ཁ་ལུ་མ་སྤེལ་ནི་གི་དོན་ལུ་ཏེ་རང་གི་ཁྱིམ་ནང་ར་བཞུགས། དེ་ལས་ཏེ་ད་མཐུན་རེ་ལེགས་ཤོམ་སྦེ་གནང་སྦེ་བཞུགས་པ་ཅིན་ཏེ་དེ་ར་དྲག་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་ཐུགས་ཆེ་དྲགས་སྦེ་གཟིགས་ཏེ་གིས་སྦེ་ལགས། འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ནད་གཞི་ཐོབ། དེ་ལས་ད་ཨ་ནི་བཟུམ་སྦེ་འབད་འོང་ཟེར་བའི་གི་ཐུགས་ཚ་གྱང་བཞེས། རྫོང་ཁག་ཁལ་གཅིག་ནང་ལུ་ཕར་གཟིགས་སྐོར་ནང་བྱོན། ད་ཨ་ནི་སྦེ་འབད་མི་འདི་ད་ཏེ་རང་གིས་ག་ར་རང་ལུ་བལྟ་སྟེ་འབད་དགོ་པས་ལགས། རང་མི་སེར་ལུ་བལྟ་སྟེ་གིས་སྦེ་ལགས། ཏེ་མི་སེར་གྱིས་ཏེ་ཨ་ནི་ཏེ་གུས་ཞབས་ཡོདཔ་ཅིག་སྦེ་ལགས། ཏེ་ག་ར་གིས་མི་འབད་ཟེར་ས་ད་ཀུ་ལས་ཞུཝ་མེན། ཏེ་ག་ར་གིས་ཏེ་ལགཔ་གཅིག་ཁར་མཐུད་སྦེ་སྦེ་ད་ཨ་ནི་སྦེ་མཛད་ཚུགས་པ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནད་གཞི་འདི་གནམ་མེད་ས་མེད་སྦེ་སྤེལ་ཏེ་གིས་སྦེ་མི་འགྱོ། ད་ལྟོ་ར་ད་ཡང་ཡར་མཐོ་ར་མཐོན། ཏེ་བདུན་ཕྲག་གཅིག་དེ་ར་མཐོ་ར་མཐོན། ཏེ་བདུན་ཕྲག་གཉིས་གསུམ་དེ་ཅིག་མཐོ་ར་མཐོན། ཏེ་ད་ཟླཝ་གཅིག་གི་ནང་འཁོད་ནང་འདི་ཏེ་ག་ར་ཞི་བདེ་བྱུང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ་ལགས། བཀའ་དྲིན་ཆེ་བཀའ་དྲིན་ཆེ་ལགས། ལགས་སོ་ལགས། ད་གནམ་མེད་ས་མེད་ཡིད་རེ་མེད་སོང་ནུག་ཟེར་ཞུ་ནི་ལགས། ད་ང་བཅས་ར་སྨོ་ལགས། ད་ལས་བཀའ་བཞིན་ལུ་ལགས། ད་ད་ཅི་ལགས་ད་མཇུག་ཅིག་ལགས། ད་ང་བཅས་ར་སྨོ་ལགས། སྤྱིར་བཏང་ན་གཞོན་ལུ་ཕན་པའི་གི་དྲི་བ། སྤྱིར་བཏང་ང་བཅས་མི་སེར་ག་ར་ལུ་ཕན་པའི་གི་དྲི་བ་ཟེར་སྨོ་ལགས། ད་རུང་བསླབ་བྱ་ཅིག་བསླབ་བྱ་བཟང་པོ་ཅིག་ད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ། ད་ང་རའི་ཁ་ཐུག་ལས་ད་བསླབ་བྱ་ཟེར་རུང་ད་གནམ་མེད་ས་མེད་ཏེ་ཡོདཔ་སྦེ་མེད་ཟེར་ཞུ་ནི་ལགས། ད་བསླབ་བྱ་ག་དེ་སྦེ་སྟོན་འབད་ན་ཏེ་ད་རང་ལུ་ཡང་གནམ་མེད་ས་མེད་དེ་བཟུམ་མའི་གི་འོས་འབབ་མི་མཐོང་མས་ཟེར་ཞུ་ནི་སྦེ་ཨིན་ལགས། ཨིན་དེ་གིས་འབད་རུང་ཏེ་ད་ང་གིས་ཞུ་མི་འདི་གཙོ་བོ་ར་ད་སྨྱུང་གནས་ལག་ལེན་འདི་ཨ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་དཀའ་ངལ་ཆེ་ཤོས་ཅིག་ཨ་ནི་སྨྱུང་གནས་ལས་བརྟེན་ཏེ་གིས་སྦེ་བྱུངམ་ཨིན་མས་ཟེར་ཞུ་དོ། རང་གི་ཕམ་གྱི་ཚ་གྱང་ག་དེམ་ཅིག་འབག་སྟེ་ལགས། རང་རྐང་ཐང་དྲངས་ཏེ་འབུངས་ཤིག་ཨ་ནེམ་ཅིག་ཚུན་ཚོད་བཟོ་ཚུགསཔ་ནང་ལུ་ཕམ་འདི་ག་དེམ་ཅིག་དཀའཝ་སྤྱད་དགོ་པས་ལགས། རང་ཕམ་ལུ་འགྱུར་བའི་སྒང་ལས་རང་གིས་ཧ་གོ་ཡི་ལགས། ཨ་ནི་ག་དེ་སྦེ་ཨིན་ན་དཀའཝ་ག་དེ་སྦེ་སྤྱདཔ་ཨིན་ན་ལགས། ཨ་ནི་ཅིག་ཏེ་ད་ན་གཞོན་འདི་ཚུ་གིས་ད་དེ་སྦེ་ཞུཝ་ད་དོ་རུང་ནཱ་བུ་དེ་སྦེ་དེ་སྦེ་ལྟས་ངན་འབདཝ་མས་ཨ་ནི་སྦེ་ཨིན་མས་ཟེར་ས་ད་པུ་ལས་ར་ཞུཝ་མེན་ལགས། ཏེ་དེ་རང་གི་གནས་སྟངས་དང་འཁྲིལ་ཏེ་གིས་སྦེ་འགྱོཝ་མས་ལགས། དུས་ཚོད་ཅིག་ཁར་སྦེ་ཏེ་ད་ངན་པ་ཅིག་ཡང་ཆགས་རབས་ལས་བརྟེན་ཏེ་གིས་སྦེ་ཨ་ནི་སྦེ་བྱུང་དོ་ཡོདཔ་ཨིནམ་འོང་ནི་མས། ཨ་ནི་ཅིག་སྤང་ཚུགས་པ་ཅིན་ལགས། ཨ་ནི་སྨྱུང་གནས་འདི་སྤང་ཚུགས་པ་ཅིན་ཏེ་ཨ་ནི་ལགས་རབ་ཨིན་ཟེར་ཞུ་ནི་ལགས། མས། དང་པ་ཨིན་ལགས། ཨ་ནི་ཐོབ་མི་འདི་ཨ་ནི་བྱུང་ཟེར་ཐོབ་མི་འདི་མི་འདི་ལུ་ལགས། ཨ་ནི་སྦེ་ཨིན་ཟེར་ཞུ་དོ། གཙོ་བོ་ར་ག་ར་གིས་ཨ་ནི་སྨྱུང་གནས་འདི་ལགས། སྨྱུང་གནས་འདི་ལག་ལེན་འཐབ་མ་འཐབ་པར་སྦེ་ཨ་ནེམ་ཅིག་སྤང་གནང་ཚུགས་པ་ཅིན་རྒྱལ་ཁབ་ལུ་ཕྱག་ཞུ་ཟེར་སྦེ་འདི་མེན་ན་ཟེར་མནོཝ་མས་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ང་བཅས་སློབ་དཔོན་བཀའ་ཟུར་གྱིས་སྨོ་ལགས། ད་ནཱ་ཀོ་མེནཊསི་ནང་ལུ་གཟིགས་དོ་འོང་ཟེར་ཞུ་ནི་ལགས། ག་རའི་ཁ་ཐུག་ལས་སྨོ་ལགས། ད་གནང་ཚུགས་པ་ཅིན་སྨོ་ལགས། ག་རའི་ཁ་ཐུག་ལས་ཨ་ནི་ཅིག་མས་ལགས། ད་སློབ་དཔོན་ཁ་ཐུག་ལས་སྨོ་ལགས། གསུང་སྐད་ཀྱི་ལས་རིམ་ཐུང་ཀུ་ཅིག་སྦེ་གནང་ཚུགས་པ་ཅིན་ཟེར་བའི་གི་ཀོ་མེནཊསི་ད་ད་ལེ་ཤ་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་མཇུག་གི་སྤྲོ་བ་གི་ལས་རིམ་ཅིག་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས་སོ། བཏུབ་བཏུབ་ལགས། ད་ཨ་ནི་ད་ནི་ཨ་རྒས་ཟེར་མི་ནང་ལུ་ཏེ་ང་ར་གི་ང་དང་བུམོ་ཅིག་འདི་གི་བར་ན་ལུ་འཐོན་ཡོད་མི་གི་ཞབས་ཁྲ་ཅིག་ཡོད་པས་ལགས། ད་ཨ་ནི་ཐུང་ཀུ་ཅིག་ཕུལ་གེ་ཟེར་ཞུ་དོ་ལགས། གནམ་མེད་ས་མེད་མི་ཤེས་ལགས། ང་ར་ཏེ་ཕར་ལིབ་སིང་འབད་འབདཝ་རྐྱངམ་ཅིག་ར་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ད་འབདན་གསན་གནང་ཤིག་ལགས། ལགས། ལོ་གི་རུ། ད་བརྗེད་སོང་ནི་སྨ་རེ་ཝེ། ཨ་ཙི་ཞུ་མེད་ར་ཚར་ཅིག་ཕ་ལེཤ་བེཀ་ནང་ཚར་ཅིག་འགྱོ་ལྟ་གེ་ལགས། ལགས། ཨ་ནི་སྦེ་ཨིན་མས་ལགས། ལོ་གི་རུ་ལོ་དེ་དེམ་ཕམ་དགོ་མི་ང་ནི་ཧིང་གི་ཅི་ཅི་ཟེར་མི་འདི་ཨ་ནེམ་ཅིག་བ་གིས་མི་ཤེས་པས་ཟེར་ཞུ་དོ་སྨ་རེ་ལགས། ད་ནཱ་མིས་ཊར་བྷ་ལེཀ་ཁྱོད་ར་ ལགས་སོ་ལགས་སོ་ལགས་སོ་ལགས། མིས་ཊར་བྷ་ལེཀ་ཁྱོད་ར་བཟུམ་སྦེ་ཏེ་ད་ལགས་སོ། ད་གནམ་མེད་ས་མེད་ཨ་ནི་སྦེ་འཐེན་སྡོད་མི་ཅིག་འབད་བ་ཅིན་དེ་ཤུལ་ལས་འགྱོ་བཏུབ་པས་ལགས། ང་བཅས་ནི་དེ་བཟུམ་གྱི་དེམ་འབདཝ་མེན་འདི་གིས་འགྱོ་མི་བཏུབ་པས་ཟེར་ཞུ་དོ། ཏེ་ད་ག་ར་གིས་ལགས་ད་འགྱོ་ཚུགས་པ་ར་ད་ང་ད་གོ་སྐབས་ཆུང་ཀུ་ཅིག་ལེན་དགོ་པས་ཟེར་ཞུ་དོ་ལགས། ད་འགྱོ་བ་ར་ད་ང་བཅས་ར་གི་རྒྱལ་ཁབ་ནང་ལུ་ད་གློག་བརྙན་སྟོན་ནི་གི་གོ་སྐབས་གནང་ཐབས་འདྲཝ་ཅིག་འབད་བ་ཅིན་ལགས། གློག་བརྙན་ཁང་འདི་ཚུ་ནང་ལུ་ཕར་གློག་བརྙན་སྟོན་ནི་གི་གོ་སྐབས་གནངམ་ཅིག་འདྲཝ་ཅིག་འབད་བ་ཅིན་ཏེ་ངེའི་ཨ་རྒས་འདི་ད་ལྟོ་སྤ་རོ་མ་ཐིམ་ཕུག་རྐྱངམ་ཅིག་སྟོན་ཡི་ཟེར་ཞུ་ནི་ལགས། སྤ་རོ་ཕུན་ཚོགས་གླིང་ག་ཏེ་མ་སྟོན་ལགས། ཨ་ནི་ག་ཏེ་ངེའི་ཨ་རྒས་ཟེར་མི་འདི་ལུ་ཏེ་ནཱ་བུ་གིས་ཏེ་ད་རྒྱབ་སྐྱོར་ཅིག་སྟོན་མི་གི་དུས་ཚོད་འདི་ནང་ལུ་རྒྱབ་སྐྱོར་ཅིག་གཟིགས་འོང་ཟེར་མནོ་ཡི་གི། རྒྱབ་སྐྱོར་ལྟདམོ་གཟིགས་པར་བྱོན་པའི་ངང་ལུ་རྒྱབ་སྐྱོར་ཅིག་གཟིགས་གནང་འོང་ཟེར་མནོ་ཡི་གི་རེ་བ་དང་སྨོན་ལམ་སྦོམ་སྦེ་ར་བསྐྱེད་དོ་ཟེར་ཞུ་དོ་སྨ་རེ་ལགས། ག་ར་ལུ། ད་ང་བཅས་ཀྱིས་གློག་བརྙན་འདི་བཟོ་སྟེ་གི་འབད་རུང་ནཱ་བུ་གིས་ལྟདམོ་མ་གཟིགསཔ་འདྲཝ་ཅིག་འབད་བ་ཅིན་ཁུངས་ག་ནི་མེད་ཟེར་ཞུ་དོ་ལགས། ང་བཅས་དེ་སྒང་ལས་ད་གོང་གུ་ཐོན་སྦེ་ཡར་སོང་རུང་བཏུབ་ལགས། ད་ལྟོ་འདི་སྦེ་ཟེར་ང་བཅས་ཀྱིས་ཏེ་ད་བཟོ་ད་མས་ལགས། མཇུག་མཐའ་མཇུག་ལྷོད་པའི་སྒང་ལས་ང་བཅས་ཀྱི་པྲོ་ཌིའུ་སར་འདི་ཚུ་ནཱ་ལྟདམོ་གཟིགས་མི་འདི་ཚུ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ནཱ་བུ་གིས་མ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུ་ད་ལྟདམོ་ག་ཏེ་ལས་ཐོབ་ནི་མས་ཏེ་ལགས། ནཱ་གིས་ར་གཟིགས་དགོ་ཏེ་ལགས། ལེགས་རུང་ལེགས་བཟོ་རུང་བཟོ་ནཱ་གིས་གཟིགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་མ་དངུལ་འདི་ཏེ་ཨ་ནཱ་ལས་ཐོབ་ཨིན་ཟེར་ཞུ་དོ་ལགས། དེ་འབདཝ་ད་ངེའི་ཨ་རྒས་ཀྱི་གློག་བརྙན་འདི་ནཱ་བུ་གིས་གཟིགས་པ་ཅིན་བློ་ཕམ་ར་མི་ཕམ་ཟེར་ཞུ་དོ་ལགས། ནཱ་བུ་གིས་ཏི་རུ་250ཕར་གནང་མི་ང་བཅས་ལུ་གནང་མི་འདི་ཏེ་དེ་ལུ་ཏེ་གནམ་མེད་ས་མེད་རྒུད་ག་ནི་མེད་ཟེར་ཞུ་དོ་ལགས། ནཱ་བུ་གིས་ཝའི་རོགས་བཏུབ་པས་ཟེར་བའི་གི་ཏེ་རང་བསྟོད་རྐྱབ་དོ་བཟུམ་ཅིག་སྦེ་ཡར་འོང་མས། ད་ཨ་ནི་སྦེ་མཇལ་འོང་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཆུང་ཀུ་ཅིག་སྨོ་ལགས། ད་ད་ལྟོ་འབད་བ་ཅིན་ལགས། ད་ལྟོ་ང་བཅས་ར་གི་ནད་ཡམས་ཀོ་བིཌ་19གི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་གློག་བརྙན་ག་ཏེ་ཡང་སྟོན་ད་མི་ཆི་པས་ཟེར་ཞུ་ནི་ལགས། ད་ནཱ་བུ་ནཱ་ཟེར་ནད་གཞི་འདི་ཡང་ག་ར་དྲག་སྨོ་ལགས། ག་ར་ནད་གཞི་འདི་ཚུ་ཡང་ག་ར་ཕྱི་ཁར་འགྱོ་ཚརཝ་ཅིག་དེ་ལས་ད་ངེའི་ཨ་རྒས་ཟེར་བའི་གི་གློག་བརྙན་འདི་ཡང་ལགས། ད་ལྟོ་ཐིམ་ཕུག་ལས་བརྒལ་མ་སྟོན་པས། ད་དགེ་ལེགས་ཕུག་ཕུན་ཚོགས་གླིང་སྤ་རོ་ག་ཏེ་སྟོན་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ར་གིས་ར་རྒྱབ་སྐྱོར་མཛད་གནང་འོང་མནོ་བའི་རེ་བ་ང་རའི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས། ད་ད་རུང་ད་མཇུག་ད་ང་བཅས་ར་གི་སྨོ་ལགས། ད་སློབ་དཔོན་བཀའ་ཟུར་མཆོག་ད་ཐུགས་ཚོར་བ་ལུ་མ་གཟིགས་པར་ལགས། ད་རིས་ང་ར་གིས་མགྱོནམ་སྦེ་མཇལ་གནང་ཟེར་ཞུ་ཅི། ཨ་ནི་སྦེ་མཇལ་གནང་མི་འདི་ལུ་ང་རའི་ཁ་ཐུག་ལས་ལགས། ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ད་ཅི་ག་ལགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལས་རིམ་འདི་ཡང་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འགྱོ་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། དཔལ་ལྡན་འབྲུག་པ་ལགས་སར། དགེ་ལོ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ར་གི་ལྟདམོ་གཟིགས་མི་ཚུ་ལུ་གོ་སྐབས་ཕུལ་དོ་ཟེར་ཞུ་ནི་ལགས། ད་ལྟདམོ་གཟིགས་མི་ཚུ་གིས་སྨོ་ལགས། ད་རང་གི་ལྕོགས་གྲུབ་སྟོན་ནི་གི་ཐུགས་བཞེད་ཡོདཔ་འདྲཝ་ཅིག་འབད་བ་ཅིན་ལགས། ཞབས་ཁྲ་འཐེན་ནི་དགོད་བྲོ་འཇུ་ནི་ད་ག་ཅི་ར་འབད་རུང་སྨོ་ལགས། ད་ལྟོ་ལྕོགས་གྲུབ་སྟོན་ནི་གོ་སྐབས་འདི་ནཱ་བུ་ལུ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་མར་འོག་ལུ་ལགས་སྒྲོམ་ཆུང་ཀུ་གཉིས་ཟེར་ཞུ་ནི་ལགས། རི་ཀུ་ཨེསཊ་སེནཌ་འབད་ནི་གི་བ་ཊོན་ཅིག་ཡོད་པས་ལགས། ཨ་ནི་འབདཝ་ད་ལུ་ལགས་ད་ལྕོགས་གྲུབ་སྟོན་ནི་གི་ཐུགས་བཞེད་ཡོདཔ་འདྲཝ་ཅིག་འབད་བ་ཅིན་ལགས། ཨ་ནི་སྦེ་སྨོ་ལགས། ང་སྐད་ཅིག་འཐེན་དགོ་པས་ཟེར་མིས་ཊར་བྷ་ལེཀ་གི་ལའིབ་ཊོག་ནང་ལུ་ལགས། ཝའི་ང་ཞབས་ཁྲ་ཅིག་འཐེན་པ་ཅིན་མི་ཨ་ནེམ་ཅིག་གིས་གཟིགས་དོ་མས་ཟེར་བའི་སྨོ་ལགས། ཐུགས་བསམ་ཡོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་སྦེ་མར་འོག་ལུ་ལགས་ཨ་ནི་སྒྲོམ་ཆུང་ཀུ་གཉིས་འདི་ཨེབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། ད་མི་བཞི་ལྔ་དེ་ཅིག་ལུ་གོ་སྐབས་ཕུལ་དོ་ཟེར་ཞུ་ནི་ལགས། ལགས་སོ། ག་ར་གྲ་སྒྲིག་ཨིན་ན་ལགས། ལགས་སོ། ལགས་སོ། ད་འབདན་ནཱ་ལེ་ཤ་ཅིག་ར་ཐོན་ཡི་ཟེར་ཞུ་དོ་ལགས། ལགས་སོ། སྐད་འཐེན་མི། ལགས་སོ་ལགས། ཚེ་དབང་རྣམ་རྒྱལ། ཨོ་ཁེ། ནོ་ཨེན་སར་ལོ་ལགས། ནོ་ཨེན་སར། ནོ་ཨེན་སར། ལགས་སོ། སྐལ་བཟང་རྡོ་རྗེ། ལགས་སོ། ག་རའི་ཁ་ཐུག་ལས་ཚར་གཅིག་ཕི་ནིཤ་ལགས། སྐལ་བཟང་རྡོ་རྗེ། ལགས་སོ། སྐལ་བཟང་རྡོ་རྗེ་ཟེར་མི་ཅིག་ང་ཨེཌ་འབད་དོ་ཟེར་ཞུ་ནི་ལགས། ལགས་སོ་ལགས། ལགས་སོ་ལགས། སྐལ་བཟང་རྡོ་རྗེ་ཅིག་ཁ་ལུ་ཨེཌ་འབད་དོ་ཟེར་ཞུ་ནི་ལགས། སྐལ་བཟང་རྡོ་རྗེ་གིས་ཇོའིན་ཟེར་མི་ཅིག་ཨེབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་འབདཝ་ད་ལུ་སྨོ་ལགས་ཇོའིན་འབད་ནི་གི་དོན་ལུ་སྐར་ཆ་ལྔ་ལས་བརྒལ་སྐར་ཆ་ལྔ་ཕུལ་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྐར་ཆ་ལྔ། ལགས་སོ། བཀའ་ ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལགས་སོ་ལགས། ད་བྱིན་རླབས་འདི་ཨོ་ཏོ་ཏོ་ཅིག་མིན་འདུག་ཟེར་ཞུ་ནི་ལགས། ལགས་སོ། མི་12་ལྷགཔ་ཅིག་བཏང་ནུག་ཟེར་ཞུ་ནི་ལགས། ལགས་སོ། ད་རུང་ཡང་ཚར་གཅིག་གོ་སྐབས་ཅིག་ཕུལ་དོ། ལགས་སོ་ལགས། ད་རྡོ་རྗེ་དབང་མོ་ལུ་ཚར་གཅིག་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ། ལགས་སོ། ལགས་སོ་ལགས། ད་ཨ་ནི་སྦེ་ཨེ་ཌིང་ཟེར་འགྱོ་དེ་འབདཝ་ད་ལགས་སོ། ཌི་ཀ་ལའིན། ལགས་སོ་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 ལགས། གལ་སྲིད་ག་དེ་ཅིག་སྦེ་ནཱ་བུ་སྨོ་ལགས་ཨ་ནི་སྦེ་མ་ནོ་ཨ་ནི་སྤྲོ་བ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་སྦེ་རི་ཀུ་ཨེསཊ་མ་བཀོད་པར་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རུང་སྤྲོ་བ་ཡོད་མི་འདི་ཚུ་སྨོ་ལགས་ཨ་ནི་སྦེ་འགྱོ་འོང་མས་ཟེར་ཞུ་ནི་ལགས། གོ་སྐབས་འགྱོ་འོང་མས་ཟེར་ཞུ་ནི་ལགས། ལགས་སོ། ད་རུང་ཡང་ཅིག་ཨེཌ་འབད་དོ། ལགས་སོ། ཚར་གཅིག། བཀྲ་ཤིས་སྲིད་ཕུན་ཚོགས། ལགས་སོ་ལགས་སོ། ང་ཨེཌ་འབད་འོང་ཟེར་ཞུ་ནི་ལགས། ག་ར་ལུ་གོ་སྐབས་ཕུལ་དོ། ག་ར་ལུ་གོ་སྐབས་ཕུལ་དོ་ཟེར་ཞུ་ནི་ལགས། ཨེ་ཌིང་ཨེ་ཌིང་ལགས། ཇོའིན་ཟེར་མི་འདི་འགྱོ་སུ་ཅིག་སྦེ་ཨེབ་འདི་བཀའ་དྲིན་བསྐྱང་གནང་། ལགས་སོ། ཌི་ཀ་ལའིན། ལགས་སོ་ལགས་སོ་ལགས་སོ། ཨ་ཞུ་སྨ་རེ་ལགས། ལགས་སོ་ལགས། ང་བཅས་ར་གི་སངས་རྒྱས་ན་བཟའ་བཞེས་མི་ཅིག་ལུ་གོ་སྐབས་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ཨེ་ཌིང་ཨེ་ཌིང་། ལགས་སོ། ཨེ་ཌིང་སོང་མས་ལགས། ཨེ་ཌིང་། ལགས་སོ། ལགས་སོ་ལགས་སོ། སྐུ་གཟུགས་བཟང་པོ་ལགས། ལགས་སོ། ལགས་སོ་ལགས་སོ་ལགས། ད་ག་དེ་སྦེ་ཨིན་ན་མ་ཤེས་ལགས། ད་ཀ་ནེཀ་འགྱོ་ཡི་ར་ཨ་ནི་སྦེ་འབད་མི་འདུག་ཟེར་ཞུ་ནི་ལགས། ལགས་སོ། ཨ་ནི་སྦེ་ར་སྨོ་ལགས། ད་རུང་གཉིས་གསུམ་དེ་ཅིག་འབད་བ་ཅིན་ལགས། ད་ང་གིས་གོ་སྐབས་ཕུལ་མི་ཚུགས་པས་ཟེར་ཞུ་ནི་ལགས། ལགས་སོ། ཚེ་དབང་རིག་འཛིན། ལགས་སོ་ལགས། ཚེ་དབང་རིག་འཛིན་ལགས། ཚེ་དབང་རིག་འཛིན། ལེགས་སྦེ་ཚེ་དབང་རིག་འཛིན་གྱི་ཁ་ཐུག་ལས་ལགས། ལེགས་སྦེ་ཚེ་དབང་རིག་འཛིན། ཀ་ནེཀ་ཊིང་། ལགས་སོ། སྐུ་གཟུགས་བཟང་པོ་ལགས། ལགས་སོ། ག་དེ་སྦེ་ཨིན་ན་སྨོ་ལགས། ལགས་སོ་ལགས་སོ་ལགས་སོ། ལགས་སོ། ངག་དབང་རྒྱལ་མཚན་ལགས། ལེགས་སྦེ་ངག་དབང་རྒྱལ་མཚན་ལུ་ཚར་གཅིག་གོ་སྐབས་ཕུལ་དོ། ནོ་ཨེན་སར། བསྟན་འཛིན་སོང་མས་ལགས། ལགས་སོ། བསྟན་འཛིན་ལུ་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ལུང་བསྟན་རིག་རྒྱལ་ཇོའིན་ལགས། ཨ་ཅོ་ཨོ་པོར་ཅུ་ནི་ཊི་མི་ཚེ་རིང་འདི། ལགས་སོ། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལགས་སོ་ལགས། ནཱ་གི་ཁ་ཐུག་ལས་སྤྲོ་བ་གི་ལས་རིམ་ཅིག་ཕུལ་ནི་ཨིན་ན་ལགས། ཆུང་ཀུ་ཅིག་ལགས། ལགས་སོ། ལགས་སོ་ལགས། ད་ལྟོ་ལྟདམོ་གཟིགས་མི་ལེ་ཤ་འདུག་སྨ་རེ་ལགས། ཚར་གཅིག་ནཱ་ཡར་བཞེངས་ཚུགས་པ་ཅིན་ལགས་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ནཱ་གི་སྤྲོ་བ་ལས་རིམ་ཅིག་ཕུལ་ཏེ་བཀའ་དྲིན་བསྐྱང་ཟེར་ལགས། ང་གིས་འདི་ག་དེ་ཞུ་ནི་ཟེར་དོ། ད་ནཱ་བུ་འདི་ཚུ་གིས་ནང་ནི་རྐྱངམ་ཅིག་མ་གཏོགས་ལགས་ང་གིས་འདི་ཞུ་མི་ཚུགས་དོ་ལགས། ལགས་སོ་ལགས། ད་ནཱ་གིས་ད་ཡང་སྐད་ཅིག་ཞབས་བྲོ་ཅིག་འཐེན་རུང་ཡང་དགོད་བྲོ་ཅིག་བཅུག་ནི་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ད་ཨ་ནི་ཕུར་བུ་འཕྲིན་ལས་ཀྱིས་གསུངས་དོ་བཟུམ་སྦེ་ད་མགུ་ཏོ་ཅིག་ཕུལ་གེ་ལགས། ད་ཨ་ནི་རིག་གསར་ལགས་སོ། ནམ་མཁའི་སྤྲིན་ཁྲ་ལས་སྦེ་ཟེར་སྨོ་ལགས། ད་ཨ་ནི་ཕུལ་གེ་མས་ལགས། ལགས་ལགས། ལགས་སོ། ནམ་མཁའི་སྤྲིན་ཁྲ་ལས་སྦེ་ཨའི་འཇའ་ཚོན་ཤར་རུང་། རྩ་ལས་ལས་སྦེ་མེ་ཏོག་འཁྲུངས་རུང་། ལ་ཁ་འོ་ལུ་ལས་སྦེ་ཨའི་ལྡེབས་རིས་འབྲི་རུང་། ཁྱེད་ལུ་འགྲན་ཟླ་རྩ་ལས་མིན་ནུག། ཁྱེད་ངེ་གི་མི་ཁ་ལས་སྦེ་ས། སེམས་ཆ་ཅིག་སེམས་ཤོར་སི་ང་། ལགས་སོ་ལགས། ཨ་ནི་སྦེ་ཨ་ནེམ་ཅིག་བཞག་གེ་ལགས། ལགས་སོ། ལེགས་སོ་ལེགས་སོ་ལགས། ལེགས་སོ་ལེགས་སོ། གནམ་མེད་ས་མེད་བཀའ་དྲིན་ཆེ། གསུང་སྐད་ཧན་པས་ཟེར་ཞུ་ནི་ལགས། ལགས་སོ། ད་ལོག་ཤུལ་ལས་མཇལ་གེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ནཱ་གི་མཚན་འབད་བ་ཅིན་ལགས། ང་གི་མིང་འདི་ལགས་བསྟན་འཛིན་ལགས། ལགས་སོ། ལེགས་པའི་བསྟན་འཛིན། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ལགས་སོ་ལགས། Thank you. ལགས་སོ། ལགས་སོ། ད་རེས་ཚར་གཅིག་གོ་སྐབས་ཕུལ་དོ། གོ་སྐབས་ཕུལ་དོ་ལགས། ནཱ་བུ་གི་ཁ་ཐུག་ལས་ལགས། གོ་སྐབས་འདི་ལེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ། ལགས་སོ་ལགས། ཨོ་རྒྱན་ལྷུན་གྲུབ་ལགས་སོ། ཨོ་རྒྱན་ལྷུན་གྲུབ་ལུ་གོ་སྐབས་ཅིག་ཕུལ་ད་གེ་ལགས། ལགས་སོ། ལགས་སོ། ཨོ་རྒྱན་ལྷུན་གྲུབ་ལུ་གོ་སྐབས་ཚར་ཅིག་ཕུལ་དོ། ལགས་སོ། ཨོ་རྒྱན་ལྷུན་གྲུབ། Big fan, shout out to this uncle. ལགས་སོ། སློབ་དཔོན་བསྟན་འཛིན་ལུ་ཨིན་པས་ཟེར་ཞུ་ནི་ལགས། ལགས་སོ། ཨོ་རྒྱན་ལྷུན་གྲུབ་ཁ་ཐུག་ལས་འགྱོ་ས་ཅིག་སྦེ་མིན་འདུག་ཟེར་ཞུ་ནི་ལགས། ད་རུང་སོ་སོ་ལུ་གོ་སྐབས་ཕུལ་དོ། ལགས་སོ། བདེ་སྲུངཔ་རྟ་མགྲིན་འཇམ་དབྱངས་དབང་ཕྱུག་ལགས། ལགས་སོ། ང་བཅས་ར་གཞུང་ལུ་གནམ་མེད་ས་མེད་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ཟེར་ཞུ་ནི་ལགས། ལགས་སོ། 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 ཨ་ཙི་འགྱོ་ས་ཅིག་སྦེ་ལགས། འགྱོ་ས་ཅིག་སྦེ། ལགས་སོ། No answer. ལགས་སོ། ཨོ་རྒྱན་རྡོ་རྗེ། ལགས་སོ། ཨོ་རྒྱན་རྡོ་རྗེ་ལུ་གོ་སྐབས་ཅིག་ཕུལ་དོ་ལགས། ལགས་སོ། ང་ཨེཌ་འབད་ནི་ཟེར་སྨོ་ལགས། ཨ་ནི་ཀོ་མེནཊསི་ནང་ལུ་ཨ་ནི་སྐད་འདི་ག་ར་བཅར་ན་ལགས། ད་ཨ་ནི་སྦེ་ག་ར་ཨ་ནི་སྦེ་འབདཝ་ད་འདི་ད་ག་ངོ་མ་ཨིན་ན་ག་རྫུན་མ་ཨིན་ན་ཡང་མི་ཤེས་པས་ཟེར་ཞུ་ནི་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ནཱ་གིས་ཚར་ཅིག་ཨ་ནི་སྟོན་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སྐུ་གཟུགས་བཟང་པོ་ལགས། མིས་ཊར་བེ་ལེཀ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཚར་ཅིག་ཨ་ནི་ཀེམ་ར་ནང་ནཱ་སྟོན་གནང་པ་ཅིན། ལགས་སོ་ལགས་སོ། ང་ཨ་ཙི་ཕི་གེ་ལགས། ད་ཨ་ནི་ཞབས་ཁྲ་བཏང་གེ་སྨོ་ལགས། ལགས་སོ། ལགས་སོ་ལགས་སོ། ཞབས་ཁྲ་བཏང་པ་ཤོག་ལགས། རས་ཆུང་འཛོམས་པ་ལི་ལུ་ཡ། དེ་སྦེ་ག་ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་གོ་སྐབས་སི་ལས་སྐྱོན་པའི་གོ་སྐབས་ལགས་སོ། ལགས་སོ། ལགས་སོ་ལགས། ལགས་སོ། བཀྲ་ཤིས་བདེ་ལེགས། བཀའ་དྲིན་ཆེ་ལགས། བཀའ་དྲིན་ཆེ། གོ་སྐབས་སི་ལས་སྐྱོན་པའི་གོ་སྐབས་གནང་། ལགས་སོ། བཀའ་དྲིན་ཆེ། དགོངསམ་མ་ཁྲེལ། དགོངསམ་མ་ཁྲེལ་ལགས། ལགས་སོ་ལགས། ད་ཨ་ནི་སྦེ་སྨོ་ལགས། ཨ་ཙི་ཅིག་ལགས། ད་ལྟདམོ་གཟིགས་མི་མ་པ་ལྟདམོ་གཟིགས་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་བུ་སྨོ་ལགས། ཨ་ནི་སྦེ་ལའིབ་ནང་ལུ་བྱོནམ་ད་ཨ་ཙི་ཅིག་སྨོ་ལགས། ལེགས་ཤོམ་སྦེ་བྱོན་ཚུགས་པ་ཅིན་ལགས། ནཱ་བུ་ལས་ཨ་ཙི་ལེགས་ཤོམ་མཐོང་ཟེར་ཞུ་ནི་ལགས། ལགས་སོ། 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 སྐུ་གཟུགས་བཟང་པོ་ལགས། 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 ད་ལྟོ་ད་ལུ་ལགས། ད་ལྟདམོ་གཟིགས་མི་འདི་ཚུ་ག་ར་མེད་མི་བཅུག་མི་ཙང་ཙང་ཨིན་པས་ཟེར་ཞུ་ནི་ལགས། ད་སྨོ་ལགས། གོ་སྐབས་ཨ་ནི་སྦེ་གོ་སྐབས་ཕུལ་འབདཝ་ད་ལུ་ལགས། ད་ནཱ་བུ་གིས་གོ་སྐབས་ལེགས་ཤོམ་ཅིག་སྦེ་ལེན་མི་ཤེས་པས་ཟེར་ཞུ་ནི་ལགས། ད་སྨོ་ལགས། གོ་སྐབས་ཨ་ནི་བཟུམ་འདི་ཕྲང་ཞུ་གེ་ལགས། ད་སེ་ལེ་ཀེན་ཟེར་ཞུ་ནི་ལགས་སྨོ་ལགས། ད་གཞན་དེ་ཅིག་འབད་བ་ཅིན་ད་ལྟོ་ལགས། ཨ་ཙི་རོགས་ཡོངས་གྲགས་ཨིན་མི་འདི་ཚུ་མི་དང་གཅིག་ཁར་ལུ་ལའིབ་སེ་ཤཱན་འབད་བའི་གི་ནམ་དུས་ལུ་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་ལྟདམོ་གཟིགས་མི་ཚུ་སྤྲོ་བ་འདུག་མནོ་སྟེ་ཨ་ནི་སྦེ་ལས་རིམ་ཅིག་ཨ་ནི་སྦེ་ད་འགོ་འདྲེན་འཐབ་འབདཝ་ད་ལུ་ནཱ་བུ་གིས་ལགས་འདི་ལུ་སྤྲོ་བ་ཅིག་མི་འདུག་ནི་མས་ལགས། ཨ་ནི་འབདཝ་ད་ལུ་ལགས་ད་ཨ་ནི་ཅིག་སྦེ་བཞག་དགོཔ་བཟུམ་ཅིག་འདུག་ཟེར་ཞུ་ནི་ལགས། ལྷ་ས་ཚེ་རིང་ལགས་སོ། ཞུ་མ་རེ་ལགས། མིན་འདུག་མིན་འདུག་ལགས། ལྷ་ས་ཚེ་རིང་། ལགས་སོ། ལགས་སོ། ལྷ་ས་ཚེ་རིང་། ལགས་སོ། ལགས་སོ། ཀ་ནིག་ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་སོ། ལགས་སོ། ནཱ་གི་ཁ་ཐུག་ལས་སྤྲོ་བ་གི་ལས་རིམ་ཅིག་ག་ཅི་ཡོདཔ་སྨོ་ལགས། ལགས་སོ་ལགས། སྤྲོ་བ་གི་ལས་རིམ་འདི་མེད་ལགས། ཨ་ཙི་ཅིག་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་རེས་ནངས་པ་ང་བཅས་ར་གི་ནད་ཡམས་ལས་བརྟེན་ཏེ་གིས་སྦེ་སྨོ་ལགས། ཏེ་ང་བཅས་ར་བཀའ་དྲིན་བསམ་དགོཔ་དུམ་གྲ་ཅིག་ཡོད་པས་ལགས། ཏེ་མ་པ་ཏེ་ནཱ་ལགས་སོ། མིས་ཊར་བེ་ལེཀ་དང་མཉམ་ཏེ་ང་ར་ཏེ་ཧེ་མ་ར་བྱེད་དགོ་མནོ་མནོ་ས་ར་ཡོད་ལགས། ཨིན་དེ་ར་འབད་ཟེར་རུང་ང་ར་ད་ལྟོ་ཏེ་སློབ་ཕྲུག་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་རྒྱལ་ཁབ་ནང་ལུ་ཏེ་ནད་ཡམས་ཐོན་ཏེ་གིས་སྦེ་ཏེ་དཀའ་ངལ་འབྱུང་མི་གི་ནམ་དུས་འདི་ནང་སྨོ་ལགས། ཏེ་ང་ར་ཨ་ཙི་ཅིག་སེམས་ཀྱིས་ཏེ་བཟོད་མ་ཚུགསཔ་ལས་བརྟེན་ཏེ་གིས་སྦེ་བཀའ་དྲིན་བསམ་དགོཔ་དུམ་གྲ་ཅིག་ཡོད་པས་ལགས། ལགས། ཏེ་ང་བཅས་ར་ཏེ་བཀའ་དྲིན་གསབ་དགོཔ་འདི་ཡང་ཏེ་ག་དང་ག་ལུ་སྨོ་ཟེར་བ་ཅིན་ད་རེས་ནངས་པ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་སྨོ་ལགས། ཏེ་ང་བཅས་ར་གི་མི་སེར་ཚུ་གིས་ད་གཟིགས་ཏེ་གིས་སྦེ་ཏེ་ག་དེམ་ཅིག་དཀའཝ་སྤྱད་དེ་སྨོ་ལགས། ཏེ་ང་བཅས་ར་མི་སེར་འདི་ཚུ་གིས་མ་མཁྱེནམ་ག་ནི་མེད་ལགས། ཏེ་ང་བཅས་ར་གི་མི་སེར་ཏེ་ཉམ་ཆུང་ཅིག་ལས་འགོ་བཟུང་སྟེ་གིས་སྦེ་ཐ་ན་ང་བཅས་ར་གི་མི་འདི་ཚུ་འདི་ཕར་བཞག་སྨོ་ལགས། ཏེ་སེམས་ཅན་ཏེ་ང་བཅས་ར་གི་རོ་ཁྱི་ཅིག་ལས་འགོ་བཟུང་སྟེ་གིས་སྦེ་འདི་ཚུ་གི་མཐའ་དོན་ལུ་གཟིགས་ཏེ་གིས་སྦེ་ཏེ་ད་རེས་ནངས་པ་གནམ་མེད་ས་མེད་ཏེ་ཐུགས་སྙོམས་ཏེ་གིས་སྦེ་སྨོ་ལགས། དེ་སྦེ་ཏེ་ཞུ་བའི་གི་ནམ་དུས་དེ་ནང་ང་བཅས་ར་གི་མི་སེར་འདི་ཚུ་གིས་ཧོངས་ལས་འབད་རུང་ཏེ་ཨ་ཙི་ཙི་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ནཱ་གིས་འབད་རུང་ཏེ་ལས་རིམ་དེ་བཟུམ་སྦེ་ཕུལ་སྦེ་འབདཝ་ད་ལུ་མེ་མེ་མ་བཅུག་པར་འབད་ཞིན་ན་ཏེ་དེ་བཟུམ་གོ་སྐབས་ལེན་དགོཔ་འདི་ཁག་ཆེ་ཟེར་ང་ར་གི་སེམས་ཁ་ལས་དེ་སྦེ་ཚོར་དོ་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ལགས་སོ་ལགས། ད་ག་ཅི་ད་ང་ར་འདི་སྨོ་ལགས་ག་ཅི་འབད་ནི་མ་ཤེས་ནཱ་གིས་བཟོ་ད་ཡི་ཟེར་ཞུ་ནི་ལགས། ད་ལོ་ན་ཚོད་ལས་འབད་བ་ཅིན་ནཱ་སྨོ་ལགས་ཆུང་ཀུ་ཨིན་པས་ལགས་སྨོ་ལགས། ད་ལྟོ་ཕྱག་དཔེ་གཟིགས་པའི་སྒང་ཨིན་པས་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་ཅི་རུང་ནཱ་གིས་སྨོ་ལགས་མནོ་ཐངས་ལགས་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ལགས། ནཱ་གི་མནོ་བསམ་བཏང་ཐངས་འདི་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལུ་ལགས་གནམ་མེད་ས་མེད་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ད་གཅིག་ཁར་ལུ་ནཱ་གིས་སྨོ་ལགས་ཨ་ནེམ་ཅིག་སྨོ་ལགས་ད་བཀའ་དྲིན་དགའ་ཚོར་ད་ཨ་ནེམ་ཅིག་བསམ་ཤེས་མི་འདི་ལགས་ད་ན་གཞོན་སྨོ་ལགས་ད་རེ་རེ་གཉིས་གཉིས་ར་འོང་ཟེར་ཞུ་ནི་ལགས། ད་ཅི་ནཱ་མས་སྨོ་ལགས། ནཱ་ལུ་ཡང་ལགས་དཔལ་ལྡན་འབྲུག་པའི་གི་བུ་གཞི་ངོ་མ་ར་ཨིན་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལོག་ཤུལ་ལས་ད་ཨ་ནི་སྦེ། ལགས་སོ་ལགས། ནཱ་གིས་འབད་རུང་ཏེ་ང་བཟུམ་ཅིག་གིས་ཏེ་རིག་པ་དམན་པ་གི་མི་ལུ་ཏེ་དེ་བཟུམ་གྱི་གོ་སྐབས་གནང་འབདཝ་ད་ལུ་ཏེ་ད་རིས་ནཱ་གི་ཞལ་མཇལ་ནི་གི་གོ་སྐབས་ཐོབ་སྦེ་འབད་རུང་ང་ར་གི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་གི་ནང་དོན་ཉིད་ལས་ཏེ་ང་བཅས་ར་གི་ད་རེས་ནངས་པ་གི་ནད་ཡམས་འདི་ཏེ་མི་སྡེ་གི་ནང་ལུ་སྤེལ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ནད་ཡམས་འདི་ཏེ་ག་ཏེ་ལུ་ཡོདཔ་ཨིན་ན་ང་བཅས་ཀྱིས་མིག་གིས་མི་མཐོང་མས་སྨོ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གཡུས་སྒོ་ནང་ལས་ཕར་བཞུགས་མི་གི་མི་འདི་ཚུ་ལས་ཏེ་ང་ནད་ཡམས་མེད་ཟེར་འགྱོ་མི་བཏུབ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ཏེ་ར་འགྱོ་སྟེ་འབད་ཟེར་ཅི་རུང་ཏེ་རོགས་གཞུང་གིས་གསུང་མི་འདི་ཉན། ང་བཅས་ར་གི་བློན་ཆེན་གྱིས་བཀའ་སློབ་བཟང་པོ་གསུང་མི་འདི་ཚུ་ཉན་ཏེ་གིས་སྦེ་ཐུགས་དྲན་པ་བཏོན་ཞིན་ན་སྦེ་ཏེ་དེ་བཟུམ་མའི་གི་ཕྱག་ལཱ་མཛད་འོང་ཟེར་མནོ་བའི་གི་རེ་བ་ཏེ་རིག་པ་དམན་པ་རང་བཟུམ་མའི་གི་ཏེ་སློབ་ཕྲུག་རང་གི་ཧོངས་ལས་ཏེ་ཞུ་དོ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ལུ་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་གཟིགས་ཏེ་གིས་སྦེ་བཞུགས་མི་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་ར་གི་གཞུང་གི་ཧོངས་ལས་ཏེ་བསླབ་བྱ་གསུང་མི་འདི་ཚུ་ཉན་ཏེ་གིས་སྦེ་བཀའ་དྲིན་བསྐྱང་འོང་ཟེར་མནོ་བའི་གི་རེ་བ་སྦུག་ང་ར་གི་ཧོངས་ལས་བསྐྱེད་དེ་ར་ཞུ་དོ་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་ལས་རིམ་ཏེ་དེ་བཟུམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས་སོ་ལགས། ལགས་སོ་ལགས། ད་གནམ་མེད་ས་མེད་ངལ་རངས་ཨིན་ལགས། ནཱ་ལུ་གནམ་མེད་ས་མེད་ཐད་རི་བ་རི་ར་ངལ་རངས་ཨིན། དཔལ་ལྡན་འབྲུག་པའི་གི་བུ་གཞི་ངོ་མ་ར་ཨིན་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། དཔལ་ལྡན་འབྲུག་པ་ལགས། དཔལ་ལྡན་འབྲུག་པ་ལགས། རྒྱལ་ལོ་ལགས། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ལགས་སོ། ད་ཨ་ནི་བཟུམ་སྦེ་ལགས། ན་གཞོན་ཅིག་སྨོ་ལགས། ད་ལོ་ན་ལས་ཆུང་ཀུ་མས་ལགས། ལོ་ན་ཚོད་འབད་རུང་ཆུང་ཀུ། ད་ཕྱག་དཔེ་གཟིགས་པའི་སྒང་ཨིན་པས་ཟེར་ཞུ་ནི་ལགས། ཨ་ནེམ་ཅིག་མནོ་ཤེསཔ་ད་ལུ་ལགས། ད་མི་རྒན་ཤོས་ལ་ལུ་གིས་མེ་མེ་བཅུག། ཨ་ནི་འབདཝ་མས་ཟེར་ཞུ་ནི་ལགས། ཨ་ནི་མ་འབད་ཞིན་ན་གོ་སྐབས་བཟང་པོ་ལེན་ཞིན་ན་ཨ་ལུ་ཨ་ནི་བཟུམ་སྦེ་ལགས། ད་ག་གིས་གནང་མས་ག་ཚར་གཅིག་བལྟ་གེ་ཟེར་ཞུ་ནི་ལགས། ལགས་སོ་ལགས། ཨེཌ་མི་ཀརྨ་སྒྲུབ་ཆུ། ལགས་སོ། ཀརྨ་སྒྲུབ་ཆུ། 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 ལགས་སོ། ཀརྨ་སྒྲུབ་ཆུ་གི་ནཱ་རི་ཀུ་ཨེསཊ་ར་མིན་འདུག་ཟེར་ཞུ་ནི་ལགས། ཀརྨ་སྒྲུབ་ཆུ་གི་རི་ཀུ་ཨེསཊ་མིན་འདུག་ལགས། ལགས་སོ། ང་བཅས་ར་གི་སངས་རྒྱས་ན་བཟའ་བཞེས་མི་ཅིག་འདུག་ཟེར་ཞུ་ནི་ལགས། སངས་རྒྱས་ན་བཟའ་བཞེས་མི་ཅིག་ལུ་གོ་སྐབས་ཕུལ་དོ་ཟེར་ཞུ་ནི་ལགས། ནོར་བུ་དབང་འདུས། ལགས་སོ་ལགས་སོ། ལགས་སོ། མིན་འདུག་མིན་འདུག་ལགས། ཀརྨ་ཀོ་ཏ། ཀརྨ་ཀོ་ཏ། ལགས་སོ། ཨ་ཞུ་མ་ཡི་ལགས། ལགས་སོ། ཀརྨ་སྒྲུབ་ཆུ་ཨ་ནི་མར་འོག་ལུ་གཉིས་འབད་མི་ཅིག་ཨ་ནི་ཨེབ་དི་ཀར་ཅ་ན་ཟེར་ཞུ་ནི་ལགས། མར་ཨ་ནི་སྒྲོམ་ཆུང་ཀུ་གཉིས་ཡོད་ལགས། ལགས་སོ། ལགས་སོ། བསོད་ནམས་རྡོ་རྗེ། ལགས་སོ། བསོད་ནམས་རྡོ་རྗེ་ལུ། ལགས་སོ། སྐུ་བཟང་པོ་ལགས། ལགས་སོ། སྐུ་བཟང་པོ་ལགས། ལགས་སོ། སྐུ་བཟང་པོ། སྐུ་བཟང་པོ་ལགས། ནཱ་གི་མཚན་འདི་འབད་བ་ཅིན་ལགས། བསོད་ནམས་རྡོ་རྗེ་དབང་ཕྱུག་ཨིན་ལགས། ལགས་སོ། ལེགས་པའི་བསོད་ནམས་རྡོ་རྗེ་དབང་ཕྱུག། དབང་ཕྱུག་ལོ་ལགས། ད་རུང་དབང་ཕྱུག་ལགས། ད་རྗེས་མ་ལེགས་སོ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ནཱ་གི་སྤྲོ་བ་གི་ལས་རིམ་ཅིག་ཕུལ་ནི་ཨིན་ན་ལགས། མེན་ལགས། མེན་ལགས། ད་ང་ཨ་ནི་བཀའ་དྲིན་བསམ་དགོཔ་ང་ཡང་ཆུང་ཀུ་ཅིག་སྦེ་ས་ལགས། ད་ནཱ་ནད་ཡམས་འདི་ ལགས་གསུངས་གསུངས་ལགས། ད་ག་ཅི་གསུང་ནི་སྨོ་ཞུ་ནི་སྨོ་ཟེར་ད་གསུང་ནི་ན་ཞུ་ནི་མི་ཤེས་པས་ལགས། ཁ་སྐྱེམ་འདི་གུ་བཏབ་སྟེ་ད་རེས་འགོ་དང་པ་ཨིན་ལགས། མ་པ་བརྙན་ཐུང་ནང་། ལགས། མཁྱེན་པས་ལགས། མཁྱེན་པས་ལགས། ད་ཅི་ལས་རྐངམ་གཅིག་ཨ་ནི་བདེན་པས། ཨ་ནི་རང་པེ་ཤ་མ་བཏང་འདི་རྐངམ་གཅིག་བདེན་པས་རུང་མ་བཏུབ་ལགས། ད་རྐངམ་གཅིག་ཨ་ནི་ཨེབ་རུང་མ་བཏུབ་པས་ལགས། ད་ཅི་ང་གིས་ལོག་ཅི་ལོག་ཅི་ར་བཅར་དགོ་ན་མནོ་སྡོད་ཅི་པ་ལགས། རྐངམ་གཅིག་ཁྱོད་ཀྱིས་ཨ་ནི་སར་གྱིས་ཨ་ནི་བདེན་འདི་ཨེབ་ད་མ་པ་ལས་མ་བཏུབ་ལགས། མ་གོ་དེ་བཟུམ་མ་ཉན་མི་བཏུབ་དེ་མས་ལགས། ནཱ་གི་གསུང་སྐད་ཨ་ཙི་ཙི་ཡར་སེང་སྟེ་བཀའ་དྲིན་བསྐྱང་ཤིག་ལགས། ལགས་སོ། གོ་མ་ཁྲེལ། ད་བྱིན་རླབས་འདི་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། ཤུ་མ་རེ་ལགས། ད་ཨེཌ་འབད་གནང་ཟེར་མི་ལེ་ཤ་ཅིག་ར་ཐོན་ཡི་ལགས། ད་ཨ་ནི་འབདཝ་ད་ལུ་ག་ཨིན་ན་ཅིག་ཚར་ཅིག་བལྟ་གེ་ཟེར་ཞུ་ནི་ལགས། ཁོ་མེག་སི་ཀུལ་ཟེར་མི་ཅིག་འདུག་ལགས། ལགས་སོ། ཁོ་མེག་སི་ཀུལ་ལགས། ཁོ་མེག་སི་ཀུལ། སྟོབས་ལྡན་རྡོ་རྗེ། ལགས་སོ་ལགས། ནཱ་ཨ་ནི་ཨེཌ་འབད་གནང་ཟེར་མི་འདི་ཚུ་ནཱ་མིན་འདུག་ལགས། ཨོ་རྡོ་རྗེ་འདུག་ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྤྲོ་བ་གི་ལས་རིམ་ཅིག་ཕུལ་ནི་ཡོད་པས་ན་ལགས། ཨོ་ལགས། ལགས་སོ། ནཱ་ལས་ཡར་གཞན་པ་ཅིག་ལགས་ཨ་ཙི་ཙི་ལེགས་ཤོམ་འགྱོ་འོང་ལགས། ད་ལྟད་མོ་གཟིགས་མི་ལེ་ཤ་ཅིག་ར་ཡོད་སྨ་རེ་ལགས། ལ་ལུ་ཅིག་འདི་ཐད་རི་བ་རི་འབྲུག་པའི་གི་མི་ཚེ་མེན་པས་ལགས། ཐད་རི་བ་རི་འབྲུག་པའི་གི་མི་ཚེ་མེན་པས། ཤུ་མེད་ལགས་ད། ར་དྲ། ལགས་སོ། ཨོ་ཁེ། ནོ་ཨེན་སར། སྟོབས་ལྡན་རྡོ་རྗེ། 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 ཤུ་མ་རེ་ལགས། སྟོབས་ལྡན་རྡོ་རྗེ། ལགས་སོ། སྟོབས་ལྡན་རྡོ་རྗེ། ལགས་སོ་ལགས། སྟོབས་ལྡན་རྡོ་རྗེ། ཡ་ནོ་ཨེན་སར། ལགས་སོ་ལགས། ད་མཇུག་གཉིས་ལུ་གོ་སྐབས་ཕུལ་དོ་ལགས། ད་མཇུག་གཉིས། ཨེཌ་མི་མིས་ཚེ་རིང་བདེ་སྐྱིད། མིས་ཚེ་རིང་བདེ་སྐྱིད་ནཱ་མིན་འདུག་ལགས། ནཱ་མིས་ཚེ་རིང་བདེ་སྐྱིད་མིན་འདུག་ཟེར་ཞུ་དོ། མིས་ཚེ་རིང་བདེ་སྐྱིད། ལགས་སོ། ཚེ་རིང་ཀུན་གསལ་ཨི་ཌེན། ཚེ་རིང་ཀུན་གསལ། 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 ལགས་སོ། ཚེ་རིང་ཀུན་གསལ་ཡང་མིན་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་ག་ཨིན་མི་འདི་ལུ་ཨ་ནི་སྦེ་ཚར་ཅིག་ཨེཌ་ཤར་འབད་འབག་གེ་ཟེར་ཞུ་ནི་ལགས། སངས་རྒྱས་བསྟན་འཛིན། ལགས་སོ། སངས་རྒྱས་བསྟན་འཛིན། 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 ཆུང་ཀུ། ཀརྨ་རྒྱལ་མཚན་འབྲུག་པ། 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 ལགས་སོ། ཀརྨ་རྒྱལ་མཚན་འབྲུག་པ། ལགས་སོ། ཀརྨ་རྒྱལ་མཚན་འབྲུག་པ། ཀརྨ་རྒྱལ་མཚན་འབྲུག་པ། རྗེས་རྗེས་ལགས། མགྱོགས་སུ་ཅིག་སྦེ་ད་མཇུག་གོ་སྐབས་ཕུལ་དོ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་མིས་ཊར་བེ་ལེཀ། སྐུ་གཟུགས་བཟང་པོ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་ནཱ་གི་མཚན་འདི་འབད་བ་ཅིན་ནཱ་ཀརྨ་ རྒྱལ་མཚན་ལགས། ཀརྨ་རྒྱལ་མཚན། ལགས་སོ། ལགས་སོ། སྤྲོ་བ་གི་ལས་རིམ་ཅིག་འབད་ནི་ཨིན་ན་ལགས། ཨིན་ལགས། ལགས་སོ། ཕུལ་བ་ཤོག་ལགས། ད་དང་པ་ར་གཟིགས་གནང་མི་ཡོངས་ལུ་ཐུགས་སྤྲོ་བའི་གི་ལས་རིམ་ཅིག་ཕུལ་དགོ་པས། ལགས་སོ། ལགས་སོ། ཞབས་བྲོ་ཐུང་ཀུ་ཅིག་ལགས། སྤྲོ་བ་གི་དོན་ལུ་ལགས། ལགས། མོ་དང་ང་ཡང་ ཧེ་མ་ལས་ག་ཏེ་ལས་ཕར་ཆད་ཆད་སོངམ་འདུག། མོ་དང་ང་ཡང་ཧེ་མ་ལས་ག་ཏེ་ལས་ཕར་མཐོང་མཐོངམ་སོངམ་འདུག། བུ་ང་བུ་ང་མེ་གི་ཆརཔ་འབབ་དོ་ད་རིས་ཁྱོད་དང་ང་ཡང་སྡོད་ནི་རང་དབང་མིན་འདུག། གནམ་ཧེམ་གྱི་འོག་ལུ་སོང་རུང་། ཨ་ནེམ་ཅིག་སྦེ་ལགས། ཨ་ཙི་ཅིག་གེམ། ལགས་སོ་ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ཐེངཀ་ཡུ་ལགས། གོ་སྐབས་གནང་མི་ལུ། ལགས་སོ་བཀའ་དྲིན་ཆེ། དཔལ་ལྡན་འབྲུག་པ་ལགས། རྒྱལ་ལོ་ལགས། ལགས་སོ། ད་རེས་ཚར་གཅིག་ལགས། བཅུག་དོ་ལགས། མིན་འདུག་མིན་འདུག་ལགས། ག་ཅི་སྨོ་ཟེར་ཁོ་བཟུམ་སྦེ་ཟེར་མས། ལགས་སོ། ད་མཇུག་ཅིག་གོ་སྐབས་ཕུལ་གེ་ཟེར་ཞུ་ནི་ལགས། ད་ག་འབད་རུང་ཅིག་ལགས། ལགས་སོ། ཨ་ནཱ་ཀོ་མེནཊ་འབད་དེ་བཀའ་དྲིན་བསྐྱང་གནང་ཤིག་ལགས། ང་ཨེཌ་འབད་གནང་ཟེར་ལགས། Add me. Sapna Rai. Sapna Rai. ཞུ་མེད་ལགས། སབ་ན་རའི། སབ་ན་རའི་མིན་འདུག། ད་ཨ་ནི་ནཱ་བུ་གིས་རི་ཀུ་ཨེསཊ་ཅིག་སེནཌ་འབད་དོ་ལགས། འབད་དགོ་ལགས། རི་ཀུ་ཨེསཊ་ཅིག་སེནཌ་འབད་དེ་བཀའ་དྲིན་བསྐྱང་གནང་ལགས་ང་ལུ་ལགས། ལགས་སོ། ཚེ་རིང་དཔལ་འབྱོར། ཀིན་ཛ། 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 ལགས་སོ། པ་སངས་རྡོ་རྗེ། བསོད་ནམས་དབང་ཕྱུག། སྐུ་གཟུགས་བཟང་པོ་འོ་ལགས། སྐུ་གཟུགས་བཟང་པོ་ལགས། ཏེ་དཔལ་ལྡན་འབྲུག་པའི་སྐུ་གཟུགས་བཟང་པོ་ལགས། ཏེ་རྒྱུན་འདི་གི་ལེགས་ཤོམ་ཅིག་སྦེ་ཕུལ་མ་ཚུགས། ཏེ་ད་རིས་ང་གིས་ནཱ་ལས་མར་ད་སྤྲོ་བ་གི་ལས་རིམ་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་སི་ཟམ་སྒང་ནང་ལས་ཨ་ཁྱོ་མོ་གི་ཌའི་ལོག་ཆུང་ཀུ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། སི་ཟམ་སྒང་གི་ཌའི་ལོག་ཅིག་མས་སྨོ་ལགས། ལགས་སོ། གསུངས་ཤིག་ལགས། ཆུང་ཀུ་མི་ནུམ་སྨ་རེ་ཨབ་ཤོ་ཆོ། ཅ་ཤ་ག་པོ་གི་སོ་ཏེ་པེ་ས་ད་སོ་མེ་གི་འདི་ཤི་སོ་མེ་ཡོ་ཡོ་ཅིག་ལས་སླབ་ནི་ར་མིན་ནུག། ཆུང་ལས་སུ་ད་ཡོད་ལོ་མ་འགྱོ་བ་འགྱོ་དགོ་པས། འགྱོ་ཡི་ག་ལས་ངེ་གི་ཏེ་ཏོ་རེ་ཅིག་ལས་ཤོ་མ་ཤི་མི་འདི་ལུ་ཡང་ཏེ་དགོངསམ་མ་ཁྲེལ་ཟེར་ཞུ་ནི་ལགས། ལགས་སོ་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 ལགས། ལེགས་ཤོམ་སྦེ་ལེགས་ཤོམ་སྦེ་གོ་མ་ཚུགས། ད་རུང་ཚར་གཅིག་ལགས། ལགས་ལགས། ཆུང་ཀུ་མི་ནུམ་སྨ་རེ་ཨབ་ཤོ་ཆོ། ང་བཅས་ཨ་ཤ་ག་པོ་གི་སོ་ཏེ་པེ་ས་ད་སོ་མེ་ཁྲང་ནི་གོ་པས། གླུ་འདི་ཤི་སོ་མེ་ཡོ་ཡོ་ཅིག་ལས་སླབ་ནི་ར་མིན་ནུག། ཆུང་ལས་སུ་ད་ཡོད་ལོ་མ་འགྱོ་བ་འགྱོ་དགོ་པས། འགྱོ་ཡི་ག་ལས་ངེ་གི་ཨ་པ་ལུ་སྐྱེ་བ་ཐལ། ལེགས་ཤོམ་ཅིག་སྦེ་ཞུ་མི་ཤེས་པས། ཏེ་འདི་ལས་དགོངསམ་མ་ཁྲེལ་ཟེར་ཞུ་དོ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས་སོ། ཏེ་ནཱ་ལས་མར་ད་ཏེ་སྤྲོ་བ་གི་ལས་རིམ་ཏེ་ཞབས་ཁྲ་ལགས་སོ། ད་ཞུ་མི་ལགས། ད་དགོངསམ་མ་ཁྲེལ་དགོངསམ་མ་ཁྲེལ་ལགས། ད་གོ་སྐབས་ཕུལ་མ་ཚུགས་མི་འདི་ཚུ་ལུ་ལགས་དགོངསམ་མ་ཁྲེལ་ཟེར་ཞུ་ནི་ལགས། ལགས་སོ་ལགས། ད་ང་ར་གི་ལས་རིམ་འདི་ནང་ལུ་ལགས་ཏེ་སྟོན་ཆ་རྒྱབ་སྐྱོར་མཛད་གནང་མི་ལགས། ཏེ་སྟོན་ཆ་ང་ར་གི་ལས་རིམ་གཟིགས་བཞུགས་མི་ཡོངས་ལུ་ད་མིས་ཊར་བེ་ལེཀ་སྨོ་ལགས། ཨ་ལུ་གནགཔོ་ང་རའི་ཁ་ཐུག་ལས་ལགས་ད་རྒྱབ་སྐྱོར་གནང་མི་ཡོངས་ལུ་ལགས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ནཱ་བུ་གི་རྒྱབ་སྐྱོར་ལས་བརྟེན་ཏེ་གིས་ད་ལས་རིམ་འདི་ཨ་ནི་སྦེ་ཤ་ར་ར་བྱུང་མས་ཟེར་ཨིན་པས། ཨིན་པས་ལགས། བྱུང་དོ་ལགས། ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་ ཨ་ནི་འབདཝ་ད་ལུ་ལགས་ད་ནཱ་བུ་གིས་ཡ་ལགས་ད་མིས་ཊར་བེ་ལེཀ་གི་ཨ་ནི་ལས་རིམ་འདི་ཝའི་ད་སེམས་རྩི་ཁ་ཁ་ཅིག་མས། ཨ་ནི་སྦེ་ཨ་ནི་བཟུམ་འདི་ཚུ་ལགས་ཐུགས་བསམ་མ་བཞེས་པ་ཅིན་སྨོ་ལགས། ཝའི་མི་ཨ་ནི་གིས་སྨོ་ལགས་ལྕོགས་གྲུབ་གནམ་མེད་ས་མེད་མེད་རུང་ར་ཨའི་རྩ་ཆེ་གེ་མེན་མས་རོགས་ཟེར་བའི་གི་ཨ་ནི་སྦེ་ར་སྨོ་ལགས་ཐུགས་བསམ་ཨ་ནི་སྦེ་བཞེས། ད་རྒྱབ་སྐྱོར་གནང་ནི་འདི་ནཱ་བུ་གི་འགན་ཁུར་ཨིན་ཟེར་ཞུ་ནི་ལགས། ལས་རིམ་ཕུལ་ནི་འདི་ངེའི་འགན་ཁུར་ཨིན། རྒྱབ་སྐྱོར་གནང་ནི་འདི་ནཱ་བུ་གི་འགན་ཁུར་ཨིན་ཟེར་ཞུ་ནི་ལགས། ལགས་སོ། ཨ་ནི་འབདཝ་ད་ལུ་མཇུག་ཅིག་སྨོ་ལགས། ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ག་ནི་མེད་ལགས། མཇུག་ར་དཔལ་ལྡན་འབྲུག་པ་ལགས། དཔལ་ལྡན་འབྲུག་པ་ག་ར་སྨོ་ལགས་ཁྱིམ་ནང་བཞུགས་སྨོ་ལགས། ད་ག་ར་རྐྱེན་བར་ཆད་ག་ནི་མ་བྱུང་པར་སྨོ་ལགས། ད་ལེགས་ཤོམ་སྦེ་བཞུགས་ནི་གི་སྨོན་ལམ་དང་གཅིག་ཁར་ལུ་སྦེ་ག་ར་ལུ་ལགས་དཔལ་ལྡན་འབྲུག་པ་ལགས། བཀའ་དྲིན་ཆེ།